ལགས། ད་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རིས་ང་བཅས་ཀྱི་དམིགས་བསལ་གྱི་ལས་རིམ་གྱི་ཏེ་ངོ་སྤྲོད་ཞུ་རོགས་ཞུ་བ་ཅིན་ལགས། ཏེ་ང་བཅས་ག་ར་ལུ་ཕན་པའི་གི་ཏེ་གནད་དོན་ཅིག་ར་ཨིན། ཏེ་མ་པ་སྤྱིར་བཏང་གི་འབད་བ་ཅིན་ང་བཅས་འབྲུག་མི་ཡོངས་ཀྱིས་ཡང་མཁྱེན་གསལ་ཆེ། ཨིན་ཏེ་གི་འབད་རུང་ཅིག་ལོགས་ཅིག་ཁ་ལས་འབདཝ་ད་ལུ་ཏེ་ད་རེས་གཞུང་གི་ཁ་ཐུག་ལས་ཏེ་གསོ་བའི་གི་ཏེ་གཙོ་རིམ་གྱི་ལས་འགུལ་ཟེར་མི་འདི་ཏེ་ཧེ་མ་ལས་ར་ཞལ་ལས་གསུངས་ཏེ་གི་ཡོདཔ་འབདཝ་ད་ལུ་ཏེ་ང་བཅས་ཀྱི་ཏེ་རྒྱལ་ཁབ་ཀྱི་ཏེ་རྫོང་ཁག་20འབད་རུང་འདྲ་ལགས། རྒེད་འོག་205འབད་རུང་འདྲ། དེ་དང་འདྲ་བའི་གི་ཏེ་སྤྱི་འོག་ཚུ་ནང་ལས་ཕར་འབད་རུང་འདྲ། ད་གཙོ་རིམ་གྱི་ལས་འགུལ་ཟེར་གསོ་བའི་གི་གཙོ་རིམ་གྱི་ལས་འགུལ་ཟེར་མི་ཅིག་ག་ཅི་བཟུམ་ཅིག་ར་ཨིན་ན་ཟེར། དེ་ནང་ལུ་ག་ཅི་ར་ཚུད་དེ་འོང་ག་ཟེར་བའི་གི་ཏེ་གནད་དོན་དང་དྲི་བ་བཀོད་མི་བསམ་འཆར་བཀོད་མི་ལེ་ཤ་ར་ཐོན་དོ་ཞུ་ནི་ལགས། ད་དེ་གི་སྐོར་ལས་ཡང་དུམ་གྲ་རེ་ཏེ་དུས་ཚོད་ཁར་ལུ་ཏེ་དུས་མཐུན་འབད་དེ་གི་སྦེ་དོགས་སེལ་ཕུལ་དགོ་པས་མནོ་སྟེ་གི་སྦེ་ཏེ་ཅིག་དེ་གི་སྐོར་ལས་ཨིན་ཟེར་ཞུ་ནི་ལགས། དེ་ལས་དེ་གི་ནང་ལས་ད་ཅིག་ད་གཙོ་རིམ་འདི་ལེ་ཤ་ཅིག་ར་འོང་ནི་མས། དེ་གི་ནང་ལས་ཏེ་ཁྱབ་ཆེ་ཤོས་ཅིག་ལགས། ཉེན་ཁ་ཆེ་ཤོས་ཅིག་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཀེན་སར་ཟེར་ཏེ་ག་ར་གིས་ཀེན་སར་ཀེན་སར་ཟེར་ཞལ་ལས་ཏེ་དེ་སྦེ་གསུངམ་མས། དེ་གི་ནང་ལས་ཁག་ཆེ་བ་ཅིག་འདི་ལགས། ད་ང་བཅས་ཀྱི་མངལ་སྒོ་གི་ཀེན་སར་ཟེར་ཏེ་ག་ར་གིས་མཁྱེན་ལགས། ཏེ་ཤེས་ཤེས་ཟེར་ཞུ་ནི་ལགས། ལེགས་ཤོམ་སྦེ་ར། དེ་དང་འདྲཝ་སྦེ་ར་ཏེ་ང་བཅས་ཀྱི་ཨོམ་གྱི་ཀེན་སར་ཟེར། དེ་དང་འདྲཝ་གི་ཕོཝ་གི་ཀེན་སར་ཟེར། ཏེ་ཕོཝ་གི་ཀེན་སར་ཟེར་ཨ་ནི་སྦེ་ཀེན་སར་གྱི་ཧམ་པ་ཡང་ལེ་ཤ་ཅིག་འབདཝ་ད་ལུ་དེ་གི་ནང་ལས་དེ་ཚུ་ཡང་གཙོ་རིམ་སྒྲིག་སྟེ་གི་སྦེ་ར་ང་བཅས་ཀྱི་མི་མང་ལུ་རེ་རེ་བཞིན་དུ་སྦེ་ར་ལགས་བརྡ་སྤྲོད་ཕུལ་ཏེ་གི་སྦེ་ལགས། དེ་ལས་ད་གསོ་བའི་གི་གཙོ་རིམ་གྱི་ལས་འགུལ་གྱི་ཐོག་ལས་སྦེ་དེ་ཚུ་བརྟག་དཔྱད་ག་དེ་སྦེ་འབད་ནི་ན་སྨན་བཅོས་ག་དེ་སྦེ་འབད་ནི་ན་དེ་ཚུ་དུས་མཐུན་འབད་དེ་གི་ར་དེ་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ང་བཅས་ཀྱི་ད་རེས་ཀྱི་ད་ལས་རིམ་གྱི་དམིགས་བསལ་ཅིག་འདི་ལགས་གསོ་བའི་གི་ཏེ་གཙོ་རིམ་གྱི་ལས་འགུལ་གྱི་སྐོར་ལས་ཅིག་དང་དེ་ལས་ཐད་ཀར་ནད་གཞི་གི་ཐད་ཁར་འབད་བ་ཅིན་ད་རེས་འདི་གཙོ་མངལ་སྒོ་གི་ཀེན་སར་གྱི་ཐོག་ལས་དེ་སྦེ་ཨིན་ཟེར་ཞུ་ནི་ལགས། དེ་ལས་ཨོམ་གྱི་ཀེན་སར་དང་དེ་ལས་ཕོཝ་གི་ཀེན་སར་གྱི་གཉིས་ཀྱི་སྐོར་ལས་ཏེ་ང་བཅས་ཀྱིས་སོ་སོ་སྦེ་ར་དུས་མཐུན་འབད་དེ་གི་སྦེ་ར་ཏེ་མི་མང་ལུ་ད་རེས་བཟུམ་སྦེ་ར་དེ་སྦེ་ཕུལ་འོང་། ཏེ་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་རེས་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཞུ་བ་འབད་བཞིན་དུ་རོགས་གསོ་བའི་ཁ་ཐུག་ལས་ཁག་ཆེ་ནི་མས། མི་མང་ལུ་དུས་ཚོད་ཁར་ལུ་ཏེ་གོ་བ་བརྡ་སྤྲོད་ཕུལ་དགོ་ནི་མས་མནོ་སྟེ་གི་སྦེ་ཏེ་བྱོན་གནང་སྟེ་གི་སྦེ་ཏེ་ང་ར་ངེའི་ཁ་ཐུག་ལས་འབད་བ་ཅིན་ཏེ་དེ་བཞིན་གྱི་ཏེ་ངོ་སྤྲོད་ཞུ་དགོཔ་ཅིག་མེད་ལགས། ཏེ་ང་བཅས་རྒྱལ་ཁབ་ཀྱི་ཏེ་གསོ་བའི་གི་ཏེ་དེ་གི་ནང་ལས་མོ་ནད་ཀྱི་ནང་ལུ་ཏེ་སྨན་བཅོས་ཀྱི་ཐད་ཁར་འབདཝ་ད་ལུ་ཏེ་ག་དེམ་ཅིག་ཕྱག་ཞུ་སྟེ་གི་སྦེ་ཏེ་ད་རེས་ལོ་ག་དེམ་ཅིག་འགྱོ་སྟེ་ཡོད་ག་ཏེ་ག་ར་གིས་མཁྱེན་མས། ཏེ་ནཱ་དྲུང་འཚོ་ཨོ་རྒྱན་མཚོ་མོ་ནཱ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ཏེ་དེ་དང་འདྲ་བའི་ད་ཅི་གོང་ལུ་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ལགས་གསོ་བའི་གི་གཙོ་རིམ་གྱི་ལས་འགུལ་གྱི་ནང་ལུ་ཏེ་ལས་འགུལ་འཛིན་སྐྱོང་པ་ཏེ་སྤེན་པ་ཡང་ནཱ་བྱོན་ཏེ་གི་སྦེ་ཏེ་ནཱ་གཉིས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཅི་ད་ཐད་ཀར་དུ་ང་བཅས་ཀྱིས་ད་ཅི་ད་ཀེན་སར་དང་འབྲེལ་བའི་གི་གནད་དོན་གྱི་མ་འགྱོ་ཧེ་མ་ར་གོང་ལུ་ངོ་སྤྲོད་ཞུ་དོ་བཟུམ་སྦེ་ར་ཨིན་ལགས། གསོ་བའི་གི་གཙོ་རིམ་ལས་འགུལ་ཟེར་ཏེ་ད་ཞལ་ལས་གསུངས་ཏེ་གི་སྦེ་ལོ་ག་དེམ་ཅིག་འགྱོ་དོ་ག། ད་དེ་གི་ནང་ལུ་ཕྱག་ལཱ་ག་དེ་སྦེ་མཛད་ག། ང་བཅས་ཀྱི་གཞུང་འབྲེལ་དུ་ག་དེ་སྦེ་གསལ་བསྒྲགས་གནང་ཡི་ག་ང་བཅས་ཀྱིས་ཞུ་ནི་མེད། ཏེ་ད་རེས་ཐད་ཀར་ནཱ་གིས་བྱོན་གནང་འབདཝ་ད་ལུ་གནམ་མེད་ས་མེད་གོ་སྐབས་བཟང་པོ་ཨིན་མས། ད་ཨ་ནི་འབདཝ་ད་ལུ་ལགས་གསོ་བའི་གི་གཙོ་རིམ་གྱི་ལས་འགུལ་ཟེར་མི་འདི་ར་ག་ཅི་ཨིན་ན་ཟེར་མི་ལགས། དེ་དེ་སྦེ་འགོ་འདྲེན་འཐབ་སྟེ་གི་སྦེ་ད་ལས་འགུལ་དང་འཆར་གཞི་དང་ལས་སྣ་དེ་ཚུ་ནང་ལུ་དེ་སྦེ་བཙུགས་ཏེ་གི་སྦེ་འགོ་འདྲེན་འཐབ་དགོ་མི་གི་དམིགས་གཏད་དང་དམིགས་ཡུལ་ཅིག་ཡང་འོང་མས་ལགས། ཨ་ནི་སྐོར་ལས་སྤྱིར་བཏང་ད་མི་མང་ལུ་ད་གསུང་གནང་ཤིག་ལགས། ལགས་ལགས། ཏེ་ད་རེས་འབྲུག་རྒྱང་བསྒྲགས་གཟིགས་བཞུགས་མི་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རེས་འབྲུག་རྒྱང་བསྒྲགས་ཀྱི་ང་བཅས་གསོ་བའི་ལྷན་ཁག་དང་གསོ་བའི་གཙོ་རིམ་གྱི་ལས་རིམ་གྱི་ཡིག་ཚང་ལུ་གོ་སྐབས་ཨ་ནི་བཟུམ་ཅིག་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གི་དྲི་བ་ལུ་ང་བཅས་ཀྱི་གསོ་བའི་གི་གཙོ་རིམ་གྱི་ལས་རིམ་གོ་རིམ་འཐབ་དགོ་མི་འདི་ང་བཅས་ཀྱི་དུས་གཏན་འཇགས་གསོ་བའི་གི་ཞབས་ཏོག་འདི་ཕུལ་མི་གི་ཐོག་ཁ་ལས་ཁ་སྐོང་བཟུམ་ཅིག་སྦེ་ལགས། ཨ་ནི་འདི་ཁག་ཆེ་བས་ཟེར་མནོ་སྦེ་འདི་ཡོདཔ་ལགས། རིམ་པ་བཞིན་དུ་ཁག་ཆེ་ཨིན་ཏེ་བསྟུན་ཏེ་གི་སྦེ་ང་བཅས་ཀྱི་གསོ་བའི་གི་གཙོ་རིམ་གྱི་ལས་རིམ་འདི་བཟོ་དགོ་མི་འདི་འདི་ཨིན་ཟེར་ཞུ་ནི་ལགས། གསོ་བའི་གི་གཙོ་རིམ་གྱི་ལས་རིམ་འདི་ཀེན་སར་གསུམ་གུ་ག་ཅི་སྦེ་ཆ་བཞག་དགོཔ་སྨོ། ཡང་ཀེན་སར་གྱི་སྦེ་ག་ཅི་སྦེ་ཆ་བཞག་དགོཔ་སྨོ་ཟེར་བ་ཅིན་ཀེན་སར་ལས་བརྟེན་པའི་གི་མང་ཤོས་ཅིག་གིས་ར་མཁྱེན་ཟེར་ཞུ་ནི་ལགས། འབྲུག་མི་མང་ཤོས་ཅིག་གིས་ར་ཀེན་སར་ལས་བརྟེན་པའི་གི་འཛམ་གླིང་ནང་ར་འབད་རུང་ར་འཛམ་གླིང་གསོ་བའི་གི་ཡིག་ཚང་ནང་ལས་འབད་བ་ཅིན་ཁོང་གི་གནས་བསྡུ་ནང་ལས་ཕར་མཇལ་བལྟ་འབད་བ་ཅིན་སྐར་ཆ་གཅིག་ནང་ལུ་འབད་རུང་ར་མི་ནིཊསི་སླབ་མས་སྨོ་ལགས། ཨ་ནི་སྐར་མ་གཅིག་ནང་ལུ་མི་17རེ་ཤི་རྐྱེན་བྱུང་དོ་ཟེར་མས་ལགས། ཀེན་སར་གྱི། ཨ་ནི་འབདཝ་ད་འདི་དང་ཅོག་ར་འཐདཔ་སྦེ་ང་བཅས་འབྲུག་རྒྱལ་ཁབ་ནང་ཡང་ཀེན་སར་གྱི་དུས་ལོ་ལྟར་བཞིན་དུ་དུས་ནམ་ར་བལྟ་སྟེ་ར་འབད་རུང་ར་ཀེན་སར་གྱི་ཤི་རྐྱེན་འབད་རུང་ར་ཀེན་སར་གྱི་ནད་གཞི་གི་གྱངས་ཁ་འབད་རུང་གནམ་མེད་ས་མེད་འཚུབ་དྲགས་ཅིག་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཀེན་སར་འདི་ཏེ་ད་རེས་དམིགས་བསལ་གྱི་ལས་རིམ་ཅིག་སྦེ་ར་བཟོ། ཏེ་གདོང་ལེན་ཅིག་ལེགས་ཤོམ་སྦེ་ར་འབད་དགོ་པས་ཟེར་མི་ཅིག་ང་བཅས་ཀྱི་ང་བཅས་གསོ་བའི་གི་དུས་དེབ་ནང་ལས་ཕར་མཇལ་ཏེ་ར་འབད་རུང་ཀེན་སར་རེ་ཇིས་ཊི་རི་ཟེར་ཡོད། ང་བཅས་ཀེན་སར་གྱི་གནས་སྡུད་བཞག་ནི་གི་ང་བཅས་འབྲུག་རྒྱལ་ཁབ་ཀྱི་བྷུ་ཊཱན་ཀེན་སར་རེ་ཇིས་ཊི་རི། ཨ་ནི་ལྟཝ་ད་ལུ་ཀེན་སར་འདི་གི་ ཤི་རྐྱེན་དང་ནད་གཞི་གི་གྱངས་ཁ་འདི་གནམ་མེད་ས་མེད་འཚུབ་ཆེ་དྲགས་སྦེ་ཨིན་ནི་འདི་གིས་ཏེ་འདི་ལས་རིམ་སྦེ་བརྩམ་དགོ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ད་ཅི་ནཱ་འཕྲོ་མཐུད་དེ་སྦེ་ར་ཞུ་དགོ་ནི་མས་ལགས། ད་འདི་ནང་ལུ་ད་མི་སེར་ལུ་དོགས་པ་འདི་ལེ་ཤ་ར་ད་ས་གནས་ཀྱི་ཉེན་ཁ་ཡང་འདུག། ད་གོ་བ་ཡང་ད་ལྟ་མ་འདོད་ལོག་སྦེ་འགྱོ་ནི་གི་ཉེན་ཁ་ཡང་འདུག་པ་ལགས། འབྲུག་རྒྱལ་ཁབ་འདི་ནང་ལུ་མི་དབང་མངའ་བདག་རིམ་བྱོན་ཚུ་གི་ཁ་ཐུག་ལས་འབད་འབདཝ་ད་གསོ་བའི་གི་ད་ཤེས་རིག་གི་ནང་ལུ་ཏེ་ཞབས་ཏོག་དང་མཐུན་རྐྱེན་འདི་ཚུ་རིན་མེད་སྟོང་པ་གནང་ནི་སྦེ་ད་ལོ་ག་དེམ་ཅིག་འགྱོ་དོ་ག་ག་ར་གིས་མཁྱེན་གསལ་ཆེ་ལགས། ད་ད་ལྟོ་གི་བར་ན་གསོ་བའི་གི་ཕྱག་ལཱ་གནང་མི་འདི་ཚུ་གིས་ད་ཨ་ནི་ཀེན་སར་གྱི་དབྱེ་ཁག་གསུམ་འདི་ལུ་འདི་ད་ཞབས་ཏོག་ཡང་མ་ཕུལ་བཟུམ་སྦེ་ངོས་ལེན་ཡང་མ་གནངམ་བཟུམ་སྦེ་གི་ད་ད་ལྟོ་བར་ན་དེ་སྦེ་ར་གནང་མི་བཅུག་སུ་ཅིག་སྦེ་བཞག་དོ་བཟུམ་སྦེ་གི་ཚོར་སྣང་ཅིག་འབྱུང་ནི་འབདཝ་ལགས། དམིགས་བསལ་གྱི་གཙོ་རིམ་སྒྲིག་སྟེ་ཕུལཝ་ད་ལུ་ད་འདི་ག་དེ་སྦེ་དེ་ཅིག་ག་ཟེར་མི་ཅིག་ལགས། ལགས། འདི་གི་ཀེན་སར་གྱི་ཞབས་ཏོག་འབད་རུང་འདྲ་འདི་སྨན་བཅོས་ཀྱི་ཞབས་ཏོག་གི་ལས་རིམ་དུས་རྒྱུན་གྱི་ལས་རིམ་སྦེ་ར་ཨིན། སྔོན་མ་ལས་ར་འདུག་ལགས། དེ་འབདཝ་ད་ལུ་ང་བཅས་ཀྱི་ད་ལྟོ་ནཱ་ང་བཅས་ཀྱི་གནས་སྡུད་ནང་ལས་ཕར་ཌེ་ཊ་འདི་ཚུ་བལྟ་འབདཝ་ད་ལུ་ང་བཅས་ཀྱི་ནདཔ་འདི་ཚུ་ཀེན་སར་ཐོབ་མི་གི་ནདཔ་ང་བཅས་ཀྱི་དུས་རྒྱུན་གྱི་ལས་རིམ་ནང་ལས་ཕར་སྨན་བཅོས་ཀྱི་ལས་རིམ་ནང་ལས་ཕར་བལྟཝ་ད་ལུ་ཀེན་སར་ནད་བདག་འཛིནམ་ད་ལུ་ཕྱི་སོ་ཅིག་སྦེ་བདག་འཛིན་སྦེ། ཏེ་ཕྱི་སོ་སྦེ་བདག་འཛིནམ་ད་ལུ་བཅོ་ཁ་རྐྱབ་ནི་ལཱ་ཁག། འདི་ཟད་འགྲོ་བཅོ་ཁ་རྐྱབ་ནི་གི་དོན་ལས་ཟད་འགྲོ་སྦོམ་བཏང་། ཟད་འགྲོ་སྦོམ་བཏང་མི་མཐའ་མ་ལུ་ཏེ་གྲུབ་འབྲས་སྦོམ་ག་ནི་ཡང་ཐོན་མ་ཚུགས་སྨོ་ལགས། ཏེ་ཤི་རྐྱེན་བྱུང་། ཨ་ནི་འབདཝ་ད་ལུ་ཕྱི་སོ་ཅིག་སྦེ་བདག་འཛིན་ནི་འདི། ད་ལྟོ་གི་ལས་རིམ་འདི་གི་གནས་སྐབས་འདི་ག་དེ་སྦེ་སྒྲིག་སྟེ་ཡོད། ཐབས་ཤེས་ག་དེ་སྦེ་སྒྲིག་སྟེ་ཡོད་ཟེར་བ་ཅིན་ནད་གཞི་འདི་གི་སྐོར་ལས་དང་པ་ར་ནད་གཞི་མ་ཐོབ་ནི་གི་ལས་རིམ་འདི་སྔོན་མ་ལས་ར་སྒྲིག་སྟེ་ཡོད། ད་ལྟོ་ཐེབས་ཤུགས་སྦེ་གཙོ་བོ་བཏོན། གསུམ་པ་གཉིས་པ་ང་བཅས་ནད་གཞི་འདི་སྔ་གོང་ལས་བདག་འཛིན་ནི། སྔ་གོང་ལས་བདག་འཛིན་ནི་གི་དོན་ལས་འདི་ང་བཅས་མི་སེར་ཚུ་ཞབས་ཏོག་འདི་སྒོ་གི་རྩ་བར་ར་བསྐྱལ། རང་རང་སོ་སོའི་གཡུས་སྒོ་ནང་ལས་ཕར་བསྐྱལ། ཏེ་ཞབས་ཏོག་སྔོན་མ་ག་ཅི་སྦེ་མ་ལེནམ་ཨིན་ན་འདི་ལཱ་ཁག་འདུག་པ་ལགས། རང་སོ་སོ་ད་ཀེན་སར་གྱི་ཞབས་ཏོག་བྱིན་ནི་འདི་སྨན་ཁང་ཆེ་སུ་ཅིག་ནང་སྨོ། སྨན་ཁང་ཆེ་བ་ནང་ལུང་ཕྱོགས་སྨན་ཁང་འབད་རུང་འདྲ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཕར་རྐྱངམ་ཅིག་འདུག་པ་ལགས། ཀེན་སར་གྱི་ཞབས་ཏོག་བདག་འཛིན་ནི་གི་ཞབས་ཏོག་འབད་རུང་འདྲ་ཁྱད་ཆོས་འབད་རུང་འདྲ། ད་ལྟོ་གི་འབད་བ་ཅིན་ང་བཅས་ཀྱིས་འདི་གི་ལས་རིམ་སྦེ་འདི་གི་ཞབས་ཏོག་འདི་གཡུས་སྒོ་གཡུས་སྒོ་ནང་ལས་ཕར་ལྷོད་ཚུགསཔ་སྦེ་ཐབས་ཤེས་སྒྲིག་སྟེ་ཡོད་པ་ལགས། ཨ་ནི་འབདཝ་ད་སྔོན་མ་མགྱོགས་པ་བདག་འཛིན་ནི་གི་ཅིག། དེ་ལས་མགྱོགས་པ་བདག་འཛིན་འཛིན་ཞིནམ་ལས་བཅོ་ཁ་འདི་ཡང་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སི་ཊེཇ་སླབ་ནི། སི་ཊེཇ་ཨ་ཙི་སྔོན་མ་སྦེ་བདག་འཛིན་པ་ཅིན་ཏེ་བཅོ་ཁ་རྐྱབ་ནི་དང་སྨན་བཅོས་ཡང་ཏེ་ང་བཅས་ཀྱིས་མནོ་དོ་བཟུམ་སྦེ་ར་གྲུབ་ཚུགས་ནི་འདི་གིས་འདི་ལས་རིམ་ཨ་ནི་སྦེ་སྒྲིག་སྟེ་ཡོད་ཟེར་ཞུ་ནི། ལགས། མ་པ་ང་བཅས་ཀྱི་དུས་རྒྱུན་གྱི་སྨན་བཅོས་ཀྱི་ལས་རིམ་ནང་ལས་ཕར་མེདཔ་མེན་ཟེར་ཞུ་ནི་ལགས། ལགས། ཡོད། དེ་འབདཝ་ད་ང་བཅས་མི་སེར་གྱི་ཞབས་ཏོག་སྤྱོད་ནི་ནང་ལུ་ཕྱི་སོ་ཅིག་ཏེ་ཨ་ནི་གི་སྟབས་མ་བདེཝ་ཡོད་ནི་འདི་གིས་ཨིན་ཟེར་ཞུ་ནི་ལགས། ལགས། ད་འདི་ད་མ་ང་འཕྲོ་མཐུད་དེ་སྦེ་ར་ཞུ་གེ་ལགས། ད་མ་པ་འདི་གཞི་གི་འདི་ཕྱི་ལས་འབདན་ཏེ་གཞུང་གི་ཁ་ཐུག་ལས་སྦེ་ཏེ་གསོ་བའི་ལྷན་ཁག་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་བརྩམས་ཏེ་གི་འབདཝ་ད་ལུ་མི་སེར་ལུ་ཕན་ནི་གི་དོན་ལུ་དམིགས་ཏེ་གི་སྦེ་ར་ཨིན་མས། ལོགས་ཅིག་ཁ་ལས་འགྲོ་བ་མིའི་དབང་ཆ་དང་འཁྲིལ་ཏེ་འབད་བ་ཅིན་གདོང་ཁར་འོང་སྟེ་གི་སྦེ་བརྟག་དཔྱད་འབད་ནི་མ་འབད་ད་རང་སོ་སོ་གི་རང་དབང་ཡང་འདུག་ལགས། ཏེ་ལྟ་མ་ནད་འདི་ཡོདཔ་སྦེ་མ་ཤེས་པར་དགའ་ཏོག་ཏོ་སྦེ་སྡོད་པའི་ནམ་དེ་ལས་ནད་འདི་ཡོདཔ་སྦེ་བདག་འཛིན་ཏེ་གི་སྦེ་སྦེ་ལྟ་མ་དེ་གིས་ད་ཕུལ་སྦེ་སྡོད་འོང་ག་མི་སྡོད་ག་སྨན་བཅོས་ཀྱིས་ཕན་ག་མི་ཕན་ག་ག་སླབ་མི་ཤེས་ནི་པ་ལགས། འདི་ང་ལྟ་མ་འཕྲོ་མཐུད་དེ་སྦེ་ར་ཞུ་གེ། ལགས་སོ་ལགས། ད་དྲུང་འཚོ་ཨོ་རྒྱན་ལུ་ལགས། ད་འདི་གི་སྐོར་ལས་ཏེ་ནཱ་གིས་མ་བཏུབ་བཏུབ་སྦེ་ར་ལགས། ད་སང་རྒན་ད་རྒེད་འོག་གི་དུས་ཚོད་གུ་ར་ལྷོདཔ་ཏེ་ག་ར་གིས་མཁྱེན་པས་ལགས། ཨ་ནི་འབདཝ་ད་ལུ་ད་ད་རེས་དམིགས་བསལ་དུ་ང་བཅས་ཀྱི་མངལ་སྒོ་གི་ཀེན་སར་གྱི་ལོ་རྒྱུས་ཐོན་ཐོན་འབདཝ་ད་ལུ་ད་ནཱ་གིས་འདི་ནང་ལུ་ད་ཞབས་ཏོག་ཞུ་མི་མང་ལུ་ད་འབྲེལ་ཕུལ་ཏེ་གི་སྨན་བཅོས་ཕུལ་ཏེ་གི་སྦེ་ད་ལོ་ད་བཅུ་ཕྲག་ལས་བཅུ་ཕྲག་འགྱོཝ་མས། ད་འདི་ག་དེ་སྦེ་ད་ལྟོ་བར་ན་ལེགས་ཤོམ་སྦེ་ཧ་མ་གོ་བར་ཡོདཔ་ཨིན་ན། ད་མངལ་སྒོ་ཀེན་སར་ཟེར་མི་འདི་ཡང་ན་ཨམ་སྲུ་ཚུ་གི་གདོང་ཁར་ཐོན་ཏེ་གི་སྦེ་མ་འོང་མི་འདི་ག་ཅི་ཨིན་ན། ཡང་ད་རེས་གནས་སྟངས་ནང་འབད་བ་ཅིན་མང་ཤོས་ཅིག་གིས་ར་གདོང་ཁར་ཐོན་ཏེ་གི་ཞབས་ཏོག་ལེན་མི་འདི་འོང་དོ་ག། ཨ་ནི་ཅིག་ལགས། ཨ་ཐུབ་ར་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། མངལ་སྒོའི་ཀེན་སར་འདི་བཀག་ཐབས་ཀྱི་དོན་ལུ་ང་བཅས་འབྲུག་ལུ་སྔོན་མ་ར་སི་ཀི་རི་ནིང་ཟེར་མི་འདི་སྔོན་མ་ལས་ར་འགོ་བཙུགས་ནུག་པ་ལགས། ཨིན་ལོ་1980ནང་ལས་ར་འགོ་བཙུགས་ནུག་ལགས། སྔོན་མ་སྔོན་མ་ང་བཅས་མེ་ཌམ་མི་སིས་ནོར་བུ་ཟེར་ཞུ་བའི་སྒང་ལས་ར་འགོ་བཙུགས་ནུག། དེ་འབདཝ་ད་ལས་རིམ་ལེགས་ཤོམ་སྦེ་བརྩམ་ནི་འདི་ང་བཅས་ཨིན་ལོ་1999ལུ་ཙམ་ཅིག་འགོ་བཙུགས། དེ་ལས་སྔོན་མ་གི་རྫོང་ཁག་གསུམ་དེ་ཅིག་ལུ་ང་བཅས་ཀྱིས་ག་དེ་སྦེ་འགྱོཝ་མས་ག་ད་ལེགས་ཤོམ་སྦེ་ཞིབ་དཔྱད་འབད་ཞིནམ་ལས་ཙམ་ཅིག་ཏེ་རྒྱལ་ཁབ་ཡོངས་ལུ་འདི་ཨིན་ལོ་2006ལས་ཙམ་ཅིག་འབད་ཡི་ལགས། ལགས། ཏེ་དེ་འབདཝ་ད་ང་བཅས་ཨམ་སྲུ་འདི་ཚུ་གིས་ཏེ་ཨ་ཙི་ཧ་མ་གོ་ལ་ལུ་ངོ་ཚ། དེ་ལས་ཨ་ནི་ཞབས་ཏོག་ལེན་མི་འདི་གནམ་མེད་ས་མེད་ཨ་ནི་བརྒྱ་ཆ་70ང་བཅས་ཀྱིས་ཨ་ནི་བཀག་ཐབས་འབད་དགོ་མི་བཀག་ཐབས་ཀྱི་ལས་རིམ་ནང་བཅའ་མར་གཏོགས་དགོ་མི་ ལོ་ན་ཚད་འབད་བ་ཅིན་ལོ་25ལས་65ཚུན་ཚོད་སྡོད་ཡི་པ་ལགས། ཨ་ནི་པེབ་སི་མིཡར་གྱི་དོན་ལུ་ལགས། དེ་འབདཝ་ད་ཨ་ནི་ཨམ་སྲུ་འདི་ཚུ་གི་ནང་ལས་བརྒྱ་ཆ་70དེ་ཅིག་འོང་པ་ཅིན་ཙམ་ཅིག་ཏེ་ཨ་ནི་ཀེན་སར་འདི་མར་འབབ་འགྱོ་ནི་མས་ལགས། ཏེ་ཨ་ནི་བརྒྱ་ཆ་70འདི་ལྷོད་ནུག་མ་པ་ལྷོད་ནི་འདི། དེ་འབདཝ་ད་ལོ་གསུམ་གསུམ་བར་ན་རྐྱབ་དགོ་ལགས། ཨ་ནི་པེབ་སི་མིཡར་འདི་ལོ་གསུམ་གསུམ་ནང་འབད་དགོ། ཏེ་ཨམ་ལགས་མང་ཟེརཝ་ཅིག་གིས་ཚར་གཅིག་འབད་དེ་ལས་བརྗེད་སོང་སྟེ་ལ་ལུ་གིས་ཨ་ནི་ཤ་ཁ་ཀཱཌ་ཤ་ཁ་ཅིག་བྱིན་ཡོད་པ་ལགས། ལགས། ཨ་ནི་བྱང་ད་ད་སིས་ཊར་འདི་ཚུ་ཚོད་ལྟ་བལྟ་འོང་ཟེར། ཨ་ནི་གིས་མ་འོང་པར་སྡོད། ཏེ་ལ་ལུ་གིས་མ་པ་ལས་ར་སྨན་ཁང་ནང་འོང་ར་མ་བཏུབ། ང་བཅས་ར་ལོ་ན་ཡར་འགྱོ་མི་འདི་ཚུ་ང་བཅས་ར་མེ་ནོ་པོསི་ཟེར་སླབ་འོང་པ་ལགས། ལགས། ང་བཅས་ར་ཨམ་སྲུ་འདི་ཚུ་ཟླ་གྲངས་ཆད་ཞིནམ་ལས་ཨ་ནི་ཟླ་གྲངས་ཆད་ཞིནམ་ལས་ཨམ་འདི་ཚུ་གིས་མ་པ་ལས་སྨན་ཁང་ནང་མི་འོང་མས་པ་ལགས། ཁོང་ན་ནི་མེད་ཟེར། ཨ་ནི་བཟུམ་སྦེ་ལུས་ནི་འདི་གིས་ཏེ་བརྒྱ་ཆ་70ལྷོད་མ་ཚུགས་པས་ལགས། ཨིན་རུང་ལགས། 2019ལུ་ཨ་ནི་སི་ཊེབ་སར་ཝེ་ཟེར་ཅིག་བལྟ་ནུག་པ་ལགས། ལགས། ཨ་ནཱ་བལྟཝ་ད་བརྒྱ་ཆ་60གིས་ཙམ་ཅིག་ལོ་ལྔ་གི་ནང་འཁོད་ལུ་པེབ་སི་མིཡར་འབད་ནུག་ལགས། ཏེ་མ་པ་འབད་མི་འདི་ལེ་ཤ་ཅིག་གིས་འབད་ནུག་ལགས། དེ་འབདཝ་ད་ཁོང་གིས་རེ་ཚེ་སྐབས་འབད་རེ་ཚེ་སྐབས་མ་འབད་བར་སྡོད་ནི་འདི་གིས་ཏེ་ཀེན་སར་མར་འབབ་མི་འགྱོ་ཟེར་ཨིན་མས་ལགས། ང་བཅས་WHO གིས་ལགས། འཛམ་གླིང་གསོ་བ་སྡེ་ཚན་གྱིས་འབད་བ་ཅིན་ཏེ་ད་ཨ་ནི་ནད་གཞི་འདི་འབབ་ནི་ཟེར་བ་ཅིན་ནད་གཞི་གི་ནང་ནད་གཞི་ལས་ཤི་ནི་གི་འབབ་ནི་ཟེར་བ་ཅིན་ཏེ་ང་བཅས་ཨམ་སྲུ་90 70 90ཟེར་བཞག་ནུག་པ་ལགས་ཁོང་གིས། ལགས། ཏེ་བརྒྱ་ཆ་བུམོ་ལོ་15ལས་ཆུང་ཀུ་འདི་ཚུ་བརྒྱ་ཆ་90གིས་ཨ་ནི་HPV ཝེག་སིན་ཟེར་ཁབ་བཙུགས་དགོ་པས། དེ་ལས་བརྒྱ་ཆ་70ཨམ་སྲུ་འདི་ཚུ་གིས་ཏེ་ཨ་ནི་སི་ཀི་རི་ནིང་ཟེར་མི་འདི་འབད་དགོ་པས། དེ་ལས་བརྒྱ་ཆ་90ཨམ་སྲུ་འདི་ཚུ་ཀེན་སར་ཐོབ་ནི་གི་རྨ་ཡོད་མི་དང་ཀེན་སར་ཡོད་མི་ཨམ་འདི་ཚུ་གིས་བརྒྱ་ཆ་90དེ་ཅིག་ལུ་སྨན་བཅོས་རྐྱབ་པ་ཅིན་དེ་ལས་ཙམ་ཅིག་ཨིན་ལོ་2030ཚུན་ཚོད་ཏེ་ཤི་མི་གི་གྱངས་ཁ་འདི་བརྒྱ་ཆ་30དེ་ཅིག་གིས་མར་འབབ་འགྱོ་ནི་གི་དམིགས་ཡུལ་འདི་ཨ་ནི་མས་ལགས། WHO གིས། ལགས་སོ། ཏེ་ཨ་ནི་འབད་ནི་ཏེ་WHO གིས་འཛམ་གླིང་གསོ་བའི་སྡེ་ཚན་གྱིས་ར་ཁས་བླངས་འབད་ནུག་པ་ལགས། ང་བཅས་འབྲུག་ལུ་སར་ཝའི་ཀཱལ་ཀེན་སར་ཨེ་ལི་མི་ནེ་ཤཱན་ཟེར་ཨ་ནི་སར་ཝའི་ཀཱལ་ཀེན་སར་འདི་ཨ་ནི་ཆ་མེད་བཏང་ནི་ཟེར། ཏེ་ཆ་མེད་འདི་མ་པ་མེདཔ་འདི་མ་པ་ལས་བཟོ་མི་ཚུགས་ལགས། ལགས། ཏེ་མར་ད་ལྟོ་དང་ཕྱདཔ་ད་ཏེ་ཤི་མི་གྱངས་ཁ་མར་འབབ། དེ་ལས་ཐོབ་མི་གྱངས་ཁ་ཡང་ཏེ་ད་ལྟོ་འབད་བ་ཅིན་ང་བཅས་ཨམ་སྲུ་ལོ་རེ་ཆ་ར་ཨམ་སྲུ་60 70དེ་ཅིག་གིས་ཐོབ་མས་པ་ལགས་ཀེན་སར། ཏེ་ཨ་ནི་སར་ཝའི་ཀཱལ་ཀེན་སར་ཨེ་ལི་མི་ནེ་ཤཱན་གྱིས་འདི་ཏེ་ཨམ་སྲུ་10ལས་ཉུང་སུ་འདི་ཚུ་ལུ་ཐོབ་བཅུག་ནི་གི་ཨ་ནི་དམིགས་ཡུལ་བཟུམ་ཨིན་མས་ལགས་ང་བཅས། ལགས། ད་དྲུང་འཚོ་གིས་མ་པ་སྤྱིར་བཏང་གི་ད་དུས་ཚོད་ཀྱི་སྙན་ཞུ་བཟུམ་སྦེ་མ་ཐུབ་ཐུབ་པར་མི་མང་ལུ་ཞུ་གནང་སྟེ་ད་ལྟོ་ལུ་ཅིག་ལགས། ད་འདི་མངལ་སྒོ་གི་ཀེན་སར་འདི་ག་ཅི་ལས་བརྟེན་ཏེ་འདི་བྱུང་དོ་ཡོདཔ་ཨིན་ན་འདི་ང་འདི་མ་ཞུ་གི་ཧེ་མ་ལགས། ཅིག་ད་རྒྱབ་ཁུངས་འདི་མཁྱེན་དགོཔ་ཁག་ཆེ་བས་ལགས། ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་གོང་འཕེལ་གྱི་ལས་སྣ་འབད་རུང་འདྲ་ནད་རིགས་དང་འབྲེལ་བའི་གི་ད་སྨན་བཅོས་དང་བཀག་ཐབས་དང་སྔོན་འགོག་གི་ལས་རིམ་ཨིན་རུང་འདྲ་ག་ཅི་སླབ་ཅི་ཞེས་ཏེ་རོགས་ཕྱི་རྒྱལ་ཁབ་ཀྱི་མིང་འདི་ར་བཙོང་། ཏེ་ད་རེས་འབད་རུང་འཛམ་གླིང་གསོ་བའི་གི་ཚོགས་སྡེ་ལུ་ཏེ་འདི་གི་དམིགས་གཏད་དང་ཏེ་འདི་གི་རེ་བ་འདི་ང་བཅས་འབྲུག་པ་བཟུམ་སྦེ་གི་བཙོང་ནུག། དེ་སྒང་ལུ་འབྲུག་རྒྱལ་ཁབ་འདི་ནང་ལུ་ལགས་ཏེ་པེབ་སི་མིཡར་རྐྱབ་ནི་ལུ་སི་ཀི་རི་ནིང་ཟེར་འདི་གི་བརྟག་དཔྱད་འབད་བར་འགྱོ་ནི་གི་འདི་གི་མཐུན་རྐྱེན་ཚུ་ག་ནི་ཡང་མིན་འདུག། ལམ་ལུགས་ཡང་མིན་འདུག། ད་དེ་སྒང་ལུ་འདི་གི་དཀའ་ངལ་ཡོད་པའི་གི་ལོ་རྒྱུས་ཡང་མིན་འདུག། ད་མངལ་སྒོ་གི་ཀེན་སར་ཐོབ་པའི་གི་ལོ་རྒྱུས་ཡང་མིན་འདུག། ཡང་སྙན་ཞུ་མ་འབད་བར་ལུས་ལུསཔ་ཨིན་ན་ཏེ་སྟབས་མ་བདེཝ་སྦོམ་ཡོད་པའི་གི་ཏེ་བྱུང་རབས་དང་རྒྱབ་ཁུངས་འདི་ང་གིས་འདི་མ་མཇལ་ལགས། དེ་ཅིག་ནཱ་ཧེ་མ་ལས་ད་གསོ་བའི་ནང་ལུ་ཕྱག་ཞུ་སྟེ་འབད་དོ་རུང་ག་བཟུམ་ཅིག་བྱུང་ཡི་ལགས་ཚོར་སྣང་ཅིག་ལགས། སར་ཝའི་ཀཱལ་ཀེན་སར་འདི་ཧེ་མ་ལས་ང་བཅས་མོ་ནད་ཀྱི་ཁྱད་ཆོས་ཡོད་སྒང་ལས་ར་ཏེ་སར་ཝའི་ཀཱལ་ཀེན་སར་འདི་མངལ་སྒོའི་ཀེན་སར་འདི་ཀེན་སར་དང་པ་ཅིག་ཨིན་མས་ལགས། ཕྱི་ཁར་སྨན་བཅོས་རྐྱབ་པར་བཏང་མི་མར་ཀལ་ཀ་ཏ་ལུ་སྨན་བཅོས་རྐྱབ་པར་བཏང་སྟེ་ང་བཅས་ར་འབྲུག་པའི་ཨམ་འདི་ཚུ་ཁོང་གི་གཡུས་ཁ་ལས་ག་ཏེ་མ་ཐོན་མི་མི་འདི་ཚུ་མར་བཱས་ནང་བཏང་རེ་ལི་ནང་བཏང་མར་ཀལ་ཀ་ཏ་ལྷོད་རོགས་ཀྱི་གཡུས་ཁ་ལས་ཕར་གནམ་མེད་ས་མེད་ཨ་ནི་རྣམ་རྟོག་ཟ་ཨ་ནི་སྦེ་དཀའཝ་སྤྱད་ནུག་པ་ལགས། ཏེ་ཟླཝ་གཉིས་གཉིས་གསུམ་གསུམ་མར་ལུས། དེ་ལས་འགྲོ་སོང་འདི་ཁོང་ར་བཏོན་མ་དགོ་པར་གཞུང་གིས་འགྲོ་སོང་བཏོན་ནུག། ཏེ་གཞུང་གིས་འགྲོ་སོང་མང་ཟེརཝ་ཅིག་གནང་ཞིནམ་ལས་ཏེ་ལ་ལུ་ཅིག་ཤི། ཨ་ནི་འབད་ནི་འདི་གིས་ཏེ་ཨ་ནི་ཀེན་སར་འདི་བཀག་དགོ་པས། བཀག་ནི་འདི་ཁག་ཆེ་ཟེར་ཏེ་ཨ་ནི་འདི་ང་བཅས་ཀྱི་important public health problem ཟེར་སླབ་འོང་པ་ལགས། ག་ཅི་སྨོ་ཟེར་བ་ཅིན་སར་ཝའི་ཀཱལ་ཀེན་སར་ན་མི་ཨམ་འདི་ཚུ་ཨ་ནི་གནམ་མེད་ས་མེད་རྒན་རྒས་འདི་ཚུ་མེན་པ་ལགས། མང་ཤོས་ར་བརྒྱ་ཆ་50འདི་ ལོ་50་མ་ལང་མི་ཨམ་འདི་ཚུ་ཨིན་ལགས། ལོ་ན་གཞན་ཤི་མི་ཡང་ཧ་ལམ་30%དེ་ཅིག་ལོ་ན་ཆུང་ཀུ་ལོ་50་ལས་ཆུང་ཀུ་འདི་ཚུ་ཤིཝ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་བཀག་དགོ་པས་ཟེར་ཏེ་སྔོན་མ་ལས་ར་ང་བཅས་གསོ་བ་ཁ་ཐུག་ལས་འདི་ཏེ་ཨ་ནི་ཀེན་སར་འདི་བཀག་དགོ་པས། ཏེ་འགྲོ་སོང་སྔོན་མ་ར་སྨན་བཅོས་ནཱ་མེད། ཕྱི་ཁར་འགྱོ་དགོ་ནི་འདི་ག་ཅི་སྨོ་ཟེར་རེ་ཌི་ཨེ་ཤཱན་ཟེར་མི་འདི་ང་བཅས་ནཱ་མེད་པ་ལགས། ཏེ་སར་བའི་ཀལ་ཀེན་སར་གྱི་སྨན་བཅོས་འདི་ངོ་མ་ར་ཨ་ནི་རེ་ཌི་ཨེ་ཤཱན་ཨིན་ལགས། ཏེ་ཨོ་པ་རེ་ཤཱན་གཤག་བཅོས་འདི་གནམ་མེད་ས་མེད་མགྱོགས་པ་དྲག་ཅིག་མ་བྱིན་ཙམ་ཅིག་རྐྱབ་ཚུགས་ལགས། ཏེ་འདི་ཡང་སྔོན་མ་མཁས་མཆོག་མེད་ནི་འདི་གིས་ཏེ་དབྱིན་ལོ་2007་ཚུན་ཚོད་འདི་ཏེ་གཤག་བཅོས་འབད་བ་ཡང་མང་ར་བཏང་ཡི་ལགས། ཏེ་གཤག་བཅོས་འབདཝ་ད་འདི་གིས་ཧེང་སྐལ་ར་འགྲོ་སོང་མངམ་འགྱོ་ནུག་ལགས། ཏེ་ཨ་ནི་འབད་ནི་འདི་གིས་ཏེ་མཁས་མཆོག་ཡང་ང་བཅས་ར་ནཱ་བཟོ། དེ་ལས་བཀག་ཐབས་ལས་རིམ་འདི་ཚུ་ཡང་འགོ་བཙུགས། དེ་ལས་དབྱིན་ལོ་2010་ལས་དེ་ལས་ཝེག་སི་ནེ་ཤཱན་ཟེར་བུམོ་ཆུང་ཀུ་འདི་ཚུ་ལུ་ཨ་ནི་ཧིའུ་མཱན་པེ་པི་ལོ་མ་བཱའི་རཱསི་ནད་འབུབ་འདི་མི་ཐོབ་ནི་གི་ཁབ་ཡང་འགོ་བཙུགས་ནུག་ལགས། ལགས། ལགས་བཀའ་དྲིན་ཆེ་ལགས། ད་འདི་ཨ་ནི་HPV་སྐོར་ལས་ང་ད་མ་དམིགས་བསལ་དུ་ལེགས་ཤོམ་སྦེ་ར་ད་ནཱ་དྲུང་འཚོ་ལུ་ཞུ་གེ། དེ་ལས་མངལ་སྒོ་གི་ཀེན་སར་འདི་མ་པ་ག་ཅི་ལས་བརྟེན་ཏེ་ཐོབ་ཨིན་ན། ད་མ་པ་འདི་ཁ་ལུ་ཏེ་བརྟག་དཔྱད་འབད་འོང་མི་དང་ཏེ་སྨན་བཅོས་འབད་འོང་མི་པེབ་སི་མེར་རྐྱབ་མི་ཚུ་གིས་འདི་ལ་ལུ་གིས་མཁྱེན་དོ་འོང་། ཨིན་དེ་ར་འབད་རུང་འདི་ནང་ལུ་མ་འོང་མི་བརྒྱ་ཆ་ག་དེམ་ཅིག་འོང་ག་ཞུ་མི་ཤེས་པས། དུས་ཚོད་ལོག་སྟེ་ད་ཁ་ཤས་ཀྱིས་གཏམ་ཡང་ཅིག་ཟེར་དོ་བས་ཏེ་ལོག་སྟེ་ར་ཞུ་དགོ་ནི་སྦེ་ད་མ་ང་ཞུ་གེ་ཞུ་ནི་ལགས། ལགས་ཅིག་ནཱ་ལས་རིམ་འཛིན་སྐྱོང་པ་ལུ་ལགས། ཅིག་ནཱ་གི་ད་དམིགས་གཏད་འདི་གནམ་མེད་ས་མེད་ལེགས་ཤོམ་འདུག་ལགས། ལེགས་ཤོམ་སྦེ་ར་ཞུ་གནང་སྟེ་ལགས། དང་པ་འདི་ད་འདི་བཟུམ་ཀེན་སར་གྱི་དབྱེ་ཁག་གསུམ་འདི་ཏེ་སྔོན་འགོག་འབད་ནི་ཨིན་ཟེར་ད་ལགས། དེ་ལས་གཉིས་པ་འདི་སྔོན་འགོག་འབད་མ་ཚུགས་ཏེ་འབད་བ་ཅིན་ཐོབ་ནི་བཟུམ་ཡོདཔ་ད་ཏེ་འདི་ཁ་ལུ་ཐོབ་ཡོད་པའི་འདི་ཚུ་ཧེ་མ་ལས་ར་ངོས་འཛིན་འབད་དེ་གིས་སྦེ་འདི་ཚུ་ཁར་སྨན་བཅོས་ཕུལ་ཏེ་གིས་སྦེ་ཏེ་ང་བཅས་ཀྱིས་འདི་ནང་ལུ་མི་གི་ཚེ་སྲོག་ལུ་ཏེ་གནམ་མེད་ས་མེད་སྟབས་མ་བདེཝ་འདི་ཚུ་མ་ཐོན་པར་ཏེ་ལེགས་ཤོམ་སྦེ་ཏེ་ཞབས་ཏོག་ཕུལ་ནི་གི་དོན་ལས་ཨིན་ཟེར་སླབ་ད་ལུ། ཞལ་ལས་འདི་གསུངས་པས། དེ་ད་རུང་མཐུན་རྐྱེན་འདི་ག་ར་གིས་སླབ་མས་ལགས། ང་བཅས་ཀྱི་ལས་རིམ་འབད་རུང་འདྲ་ད་གཞུང་ལྷན་ཁག་གི་ཁ་ཐུག་ལས་ག་ཅི་གི་ལས་རིམ་ཚུ་གོ་རིམ་བརྩམས་ཏེ་འབད་རུང་ཞལ་ལས་འདི་ད་ནཱ་རྒྱང་བསྒྲགས་དང་རྒྱང་མཐོང་གསར་ཤོག་ཚུ་ནང་ལས་འོང་སྟེ་གིས་སྦེ་གསུངས་མས། དེ་འབདཝ་ད་ལུ་ག་ར་རྒྱལ་ས་ལྟེ་བ་དང་ཁྲོམ་སྡེ་ལྟེ་བ་ནང་ལུ་གཙོ་བཏོན་མས་ཟེར། ད་ནཱ་གིས་ད་གཡུས་སྒོ་སྒོ་གི་རྩ་བ་ལུ་ཕུལ་ནི་ཟེརཝ་ད་ལུ་ད་རྫོང་ཁག་20་རྒེད་འོག་205་སྤྱི་འོག་ཚུ་ནང་ལུ་ག་དེ་སྦེ་རིམ་པ་སྒྲིག་སྟེ་གིས་ཡོད་ག། དེ་ལས་འདི་ནམ་དང་ནམ་འབད་ཚུགས་ག་ལགས། ད་མ་ཞལ་ལས་གསུངས་ལོ་ལས་ལོ་འགོར་སོང་པ་ཅིན་འདི་གིས་ད་སྔོན་འགོག་དང་འདི་ཚུ་ཁར་ཏེ་བརྟག་དཔྱད་འབད་ཚུགས་ནི་འདི་ལཱ་ཁག་བཏང་འོང་ལགས། ད་ལྟོ་ང་བཅས་ཀྱི་ལས་རིམ་ནང་ལས་ཀེན་སར་གསུམ་གུ་གཙོ་བོ་བཏོན་དགོ་མི་འདི་ཕོཝ་གི་ཀེན་སར་གཅིག་ཨིན། གཅིག་མངལ་སྒོ་གི་ཀེན་སར་ཨིན། དེ་ལས་གཅིག་ཨམ་སྲུ་ཨོམ་གྱི་ཀེན་སར་ཨིན་ཟེར་ཞུ་ནི། ཏེ་ཕོཝ་གི་ཀེན་སར་འབད་དགོ་མི་འདི་ང་བཅས་ཀྱི་གནས་སྡུད་ནང་ལས་ཕར་ཌེ་ཊ་འདི་ཚུ་ད་ཞུ་ཞུ་དོ་བཟུམ་ཨིན། ང་བཅས་འབྲུག་རྒྱལ་ཁབ་ནང་འདི་ནད་གཞི་གི་གྱངས་ཁ་ནང་ལས་འབད་རུང་ཤི་རྐྱེན་ནང་ལས་འབད་རུང་ཨང་དང་པ་ཀེན་སར་ཨང་དང་པ་ཨིན་ཟེར་ཞུ་ནི་ལགས། དེ་ལས་ སོ་ལགས་ཁྱད་མེད་ལགས། སོ་ལགས། ཨམ་སྲུ་གི་ནང་ལས་འབད་བ་ཅིན་མངལ་སྒོ་གི་ཀེན་སར་འདི་ཨང་དང་པ། དེ་ལས་ཕོཝ་གི་ཀེན་སར་འདི་ཨང་གཉིས་པ། དེ་ལས་ཨོམ་གྱི་ཨ་ནི་སྦེ་རིམ་པ་སྒྲིག་སྟེ་གཞན་མི་ཀེན་སར་མེདཔ་མེན་ཟེར་ཞུ་ནི། དེ་འབདཝ་ད་ཨ་ནི་འདི་ཚུ་ཨ་ཙི་ཙི་ཚབས་ཆེན་ཅིག་སྦེ་དེ་ལས་ཉེན་ཁ་ཡོདཔ་མངམ། ཏེ་ད་ལྟོ་གི་ང་བཅས་ཀྱི་ལས་རིམ་ནང་ལུ་ལས་རིམ་ད་ལྟོ་གཡུས་སྒོ་གཡུས་སྒོ་སྦེ་སྒྲིག་སྟེ་ཕུལ་དོ་ཟེར་མི་འདི་ང་བཅས་རྫོང་ཁག་20་ནང་ལུ་དཔེ་ད་ལྟོ་ཕོཝ་གི་ཀེན་སར་གྱི་ལས་རིམ་ནང་ལུ་འབད་བ་ཅིན་ང་བཅས་ཀྱི་ལས་རིམ་ཕོཝ་གི་ཀེན་སར་ནང་ལུ་སི་ཊེ་ཊི་ཇི་ཟེར་སླབ་མི་ང་བཅས་ཀྱི་ཐབས་བྱུས་གཉིས་ཡོད་ཟེར་ཞུ་ནི་ལགས། ངོ་མ་འདི་ཐབས་བྱུས་དང་པ་འདི་H. pylori testing ཟེར། ཨ་ནི་འདི་ཕོཝ་གི་ནང་ལུ་འབུཔ་ཨེཆ་པའི་ལོ་རི་ཟེར་མི་ནད་འབུཔ་འདི་བརྟག་དཔྱད་འབད་ནི་གི་ཨིན་ཟེར། འདི་ག་ཅི་སྦེ་བརྟག་དཔྱད་འབད་དགོཔ་སྨོ་ཟེར་བ་ཅིན་ཕོཝ་གི་ཀེན་སར་འབྱུང་ནི་གི་འབྱུང་མི་གི་གཙོ་བོ་ཅིག་རྒྱུ་རྐྱེན་གཙོ་བོ་ཅིག་ཨ་ནི་ནད་འབུཔ་འདི་ཨིན་པས། ཏེ་ཞིབ་འཚོལ་ནང་ལས་འབད་རུང་འདི་ཨིན་པས་ཨིན་ཟེར་ཞུ་ནི། གཞན་མི་ཡང་ཡོད་རྒྱུ་རྐྱེན། དེ་འབདཝ་ད་ཨ་ནི་འདི་གཙོ་བོ་ཅིག་སྦེ། ཨ་ནི་འབདཝ་ད་ལུ་རྒྱུ་རྐྱེན་གཙོ་བོ་འདི་ང་བཅས་ཀྱིས་ཆ་མེད་བཏང་གེ་ཟེར། ཧེ་མ་ར་ཨ་ནི་འདི་རྩ་མེད་ནཱ་ཕོཝ་ནང་ལས། ཨ་ནི་གི་དོན་ལས་འདི་སྐྱེས་ལོ་18་ལས་སྐྱེས་ལོ་75་གི་ནང་འཁོད་ལུ་ང་བཅས་དམིགས་གཏད་བསྐྱེད་དེ་གིས་སྦེ་ཨ་ནི་གི་བརྟག་དཔྱད་འབད་དོ་ཟེར་ཞུ་ནི་ལགས། ཨ་ནི་བརྟག་དཔྱད་འབད་ནི་འདི་འཇམ་ཏོང་ཏོ་སྦེ་ཡོད་ཟེར། ཧེ་མ་དང་མ་འདྲཝ་སྦེ་ག་ཅི་སྨོ་ཟེར་བ་ཅིན་གསརཔ་ཨིན་ལགས། འདི་ཐབས་ཅིག་ང་བཅས་ཀྱི་ཆབ་གསང་རྒྱབ་ཨ་ཙི་ཙི་ཙམ་འབག་དགོ། ཨ་ནི་འདི་ང་བཅས་ཀྱི་གཡུས་སྒོ་ནང་ལུ་སྨན་ཁང་ཆུང་ཤོས་མི་སྡེ་སྨན་ཁང་ནང་ལས་ཕར་ང་བཅས་ཨིང་སྐད་ནང་འབད་བ་ཅིན་སབ་པོསཊ་སླབ་མི་BHU སླབ་ཨ་ནི་ནང་གི་ལས་བྱེདཔ་ཅིག་གིས་འབད་ཚུགས་པའི་གི་ཞབས་ཏོག་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་སྟབས་བདེ་ཏོག་ཏོ་ལགས། རང་གི་ཆབ་གསང་ཅིག་འབག་དེ་ལས་འདི་གང་ཞིབ་དཔྱད་འབད་བལྟཝ་ད་ལུ་འདི་ལུ་ནད་འབུཔ་ཡོད་པ་ཅིན་དེ་འཕྲོ་ལས་ར་དེ་ནད་འབུཔ་གི་དོན་ལས་སྨན་བཅོས་ཞབས་ཏོག་ཅིག་ཨ་ནི་ལགས། དེ་ལས་ཞབས་ཏོག་གཅིག་འདི་ཨེན་ཌོ་སི་ཀོ་པི་གི་ཞབས་ཏོག་སྨོ་ལགས། ཕོ་བའི་དུང་ཆུང་ནང་ལས་ཕར་ནང་ན་བལྟ་ནི་གི་དེ་ལས་འདི་ལས་སྐྱེས་ལོ་འབད་བ་ཅིན་40ལས་ཡན་ཐབས་ཉེན་ཁ་ཚེ་ཕོཝ་གི་ཀེན་སར་ཐོབ་ནི་གི་ཉེན་ཁ་ཆེ་སུ་ཅིག་སྦེ་ཨིན་མས། འདི་ང་བཅས་ཀྱིས་བལྟ་སྦེ་ཆེ་སུ་ཨིན་པ་ཅིན་གཅིག་ནད་འབུབ་ཨིན་མི་འདི་གིས་ཨིན། དེ་ལས་གཞན་མི་ཡོད་ལགས། ཨ་ནི་རང་གི་བཟའ་ཚང་ནང་ལུ་སྔོན་མ་ནད་གཞི་ཐོབ་ཐོབ་ཀྱི་ལས་རིམ་འདི་ལོ་རྒྱུས་འདི་ཚུ་ཡོད་པ་ཅིན་ཏེ་ཏམ་ཁུ་འཐུང་མི་ཆང་བཞེས་མི་ཨ་ནི་འདི་ཚུ་ག་ར་ཨ་ནི་འདི་ཚུ་ཐོ་བཀོད་གྲུབ་སྟེ་གི་སྦེ་ཨ་ནི་གཡུས་སྒོ་གི་མི་སྡེ་གི་སྨན་ཁང་གི་ལས་བྱེདཔ་འདི་གིས་ཐོ་བཀོད་གྲུབ་བཞག་འོང་ལགས། ཐོ་བཀོད་གྲུབ་བཞག་ཞིནམ་ལས་འདི་རྫོང་ཁག་གི་གསོ་བའི་གི་ཡིག་ཚང་འབད་རུང་འདྲ་རྫོང་ཁག་བདག་སྐྱོང་གི་རྒྱབ་སྐྱོར་ཐོག་ཁ་ལས་སྦེ་ཁོང་གིས་སྦེ་ལས་རིམ་སྒྲིག་སྟེ་སྦེ་ཨ་ནི་ནང་ལུ་གཡུས་སྒོ་ཀ་པ་ནང་ལུ་དུས་ཚོད་འདི་ཅིག་ཨ་ནེམ་ཅིག་ནང་ལུ་ཨེན་ཌོ་སི་ཀོ་པི་གི་མཁས་མཆོག་འོང་དོ་ཟེར། ཨ་ནི་སྦེ་སྒྲིག་སྟེ་སྦེ་ཕུལ་དོ་ཟེར་ཞུ་ནི། ད་ལྟོ་གི་གནས་ཚུལ་ནང་འབད་བ་ཅིན་རྫོང་ཁག་20ག་ར་ནང་ལུ་ད་ལྟོ་མཇུག་མ་བསྡུ། དེ་འབདཝ་ད་ལུ་ལས་རིམ་འདི་འགོ་བཙུགས་ཡི་ཟེར་ཞུ་ནི། རྫོང་ཁག་ཕྱེད་ཀ་དེ་ཅིག་འདི་ཧ་ལམ་མཇུག་བསྡུ་ནི་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་སར་ཝའི་ཀལ་ཀེན་སར་བཟུམ་འདི་ཨ་ནེ་སྦེ་ར་ཨིན་ལགས། ད་ལྟོ་ང་བཅས་ཀྱི་ཐབས་བྱུས་སྔོན་མ་འབད་བ་ཅིན་པེབ་སི་མེར་ཟེར་སླབ་ནི། ད་ལྟོ་HPV ཟེར་ལྟ་མ་དྲུང་འཚོ་གིས་ལེགས་ཤོམ་སྦེ་ར་ཞུ། ཨ་ནི་ཐབས་བྱུས་གསརཔ་ཨིན་ལགས། སྔོན་མ་དང་མ་འདྲཝ་སྦེ་གསརཔ། འདི་གིས་ཨ་ནི་འབད་ནི་འདི་གིས་འདི་ཡང་ང་བཅས་ཀྱི་མི་སྡེ་གི་སྨན་ཁང་ཆུང་ཆུང་ནང་གི་ལས་བྱེདཔ་ཅིག་གིས་འབད་ཚུགས་པའི་གི་སྟབས་བདེ་ཏོག་ཏོ་ཡོད་ནི་འདི་གིས་ཨ་ནི་ཕར་ལུ་གཡུས་སྒོ་སྒྲིག། ཕར་གྱི་སེམ་པཱལ་ཟེར་སླབ་མི་ཨིང་སྐད་ནང་འབད་བ་ཅིན་དཔེ་ཚད་སྨོ་ལགས། ཨ་ནི་འདི་བཏང་སྦེ་ཞིབ་དཔྱད་འབད། འདི་ལུ་ནད་འབུབ་འདུག་ཟེར་བ་ཅིན་འདི་དང་འཁྲིལ་འཁྲིལཝ་གི་ཐོ་བཀོད་འབད། སྨན་བཅོས་འདི་ཡང་འདི་དང་འཁྲིལ་འཁྲིལཝ་གི་ལས་རིམ་ཐོ་བཀོད་དང་སྒྲུབ་ཅི་སྒྲུབ་ཅི་ར། ཨོམ་གྱི་ཀེན་སར་གྱི་ཞབས་ཏོག་འདི་གི་ཐད་ཁར་ལྷོདཔ་ད་ཨམ་སྲུ་གཅིག་ཁར་འབད་ནི་འདི་གིས་ཨམ་སྲུ་འབད་ནི་འདི་གིས་ང་བཅས་མངལ་སྒོ་གི་ཀེན་སར་ཞིབ་དཔྱད་འབདཝ་དང་གཅིག་ཁར་ལུ་ཞབས་ཏོག་འདི་ཁར་གཅིག་ཁར་སྦེ་ཨོམ་ཡང་གཅིག་ཁར་སྦེ་ར་བརྟག་དཔྱད་འབད་དོ་ཟེར་ཞུ་ནི། འདི་ཞབས་ཏོག་ཕུལ་ནི་གི་དོན་ལས་ང་བཅས་ཀྱི་ཅ་ཆས་དང་འདི་གི་ཐད་ཁར་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཨིན། ཆབ་གསང་སྒེར་བརྟག་ཞིབ་འབད་ནི་གི་དོན་ལས་འདི་གི་ཅ་ཆས་དང་མཐུན་རྐྱེན་འདི་ཚུ་ག་ཏེ་གཡུས་སྒོ་གཡུས་སྒོ་ནང་ཟེར་མི་སྡེ་གི་མི་སྡེ་སྨན་གྲོང་ཡུལ་གྱི་སྨན་ཁང་ནང་ལུ་ཕར་ལྷོད་དེ། དེ་ལས་ཨེན་ཌོ་སི་ཀོ་པི་གི་ཞབས་ཏོག་འབད་བ་ཅིན་སྔོན་མ་འབད་བ་ཅིན་སྨན་ཁང་རྒྱལ་ཡོངས་གཙོ་བསྟེན་སྨན་ཁང་ལུང་ཕྱོགས་གཙོ་བསྟེན་སྨན་ཁང་དང་སྨན་ཁང་རྫོང་ཁག་སྨན་ཁང་རེ་རེ་གཉིས་གཉིས་ནང་ལས་ཡང་མེད་ཟེར། ད་རེས་ཀྱི་གནས་ཚུལ་ནང་འབད་བ་ཅིན་ང་བཅས་ཀྱི་ཞབས་ཏོག་ཕུལ་ས་གི་ས་གོ་སྨན་ཁང་གསརཔ་14དེ་ཅིག་ནང་ལུ་སྒོ་ཕྱེ་སྟེ་ཞབས་ཏོག་འདི་རྫོང་ཁག་ག་ཅི་ནང་ལུ་ར་ཕུལ་ཚུགས་དོ། ཏེ་རྫོང་ཁག་མེད་ས་ལུ་འབད་བ་ཅིན་ཞབས་ཏོག་འདི་གཏན་འཇགས་སྦེ་ཞབས་ཏོག་བཙུགས་ཏེ་ཡོད་ལགས། འདི་མེད་ས་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཐོ་བཀོད་གྲུབ་ང་བཅས་ཀྱིས་ལས་རིམ་བརྩམས་སྦེ། དེ་ལས་ང་བཅས་ཀྱི་ཕེསི་བུཀ་སླབ་མི་ཨ་ནཱ་ལས་ཕར་ཡོངས་གྲགས་ང་བཅས་ཀྱི་གསོ་བའི་གི་ཨ་ནཱ་ལས་ཕར་ཡང་བྱིན་ཏེ་ཡོད། ཏེ་ཨ་ནི་འབད་ནི་འདི་གིས་ཏེ་ལས་རིམ་སྒྲིག་སྟེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ལྟོ་མ་པ་ད་རུང་ཏེ་གསོ་བའི་གི་གཙོ་རིམ་ལས་འགུལ་གྱི་ཁ་ཐུག་ལས་ཏེ་ལས་རིམ་འཛིན་སྐྱོང་པ་གིས་མ་ཐུབ་ཐུབ་ར་ཞུ་གནང་སྟེ་ཏེ་དེ་སྦེ་ར་མཇུག་བསྡུ་ཅིག་འབད་བ་ཅིན་ཏེ་སྤྱིར་བཏང་ང་བཅས་ར་འབྲུག་མི་ཡོངས་ལུ་ཕན་མི་གི་ཞབས་ཏོག་ཅིག་ར་ཨིན་མས། ཨིན་དེ་ར་འབད་རུང་ཏེ་ང་བཅས་ཀྱི་ཏེ་བརྡ་བརྒྱུད་རྒྱང་མཐོང་རྒྱང་བསྒྲགས་གསར་ཤོག་ཚུ་ནང་ལས་ཕར་འཕྲལ་འཕྲལ་སྦེ་ར་ལགས། ད་ད་ལྟོ་མཐུན་རྐྱེན་འདི་མ་བཏུབ་བཏུབ་ར་ཡོད་ཟེར་ཞལ་ལས་གསུངས། ལ་ལུ་འཕྲུལ་ཆས་ལག་ལེན་འཐབ་མི་གི་འཕྲུལ་རིག་པ་མེད་ཟེར། ལ་ལུ་འཕྲུལ་ཆས་མེདཔ་ཐལ་འདི་གིས་སྦེ་ཉམས་བཅོས་འབད་མ་ཚུགས་ཟེར་བའི་གི་ཏེ་འཕྲལ་འཕྲལ་སྦེ་ར་དེ་སྦེ་ཐོན་དོ། ཏེ་དེ་སྦེ་མེན་པར་ཏེ་ད་ལྟོ་ནཱ་གི་ཞལ་ལས་གསུངས་དོ་བཟུམ་སྦེ་ར་འབད་བ་ཅིན་ཏེ་མཐུན་རྐྱེན་འདི་ཚུ་གཞི་བཙུགས་འབད་བའི་གི་མཐའ་མ་ལུ་ཏེ་མི་སེར་ཚུ་གིས་ཡང་ཏེ་རང་གི་ཚེ་སྲོག་ལུ་ཏེ་སྟབས་བདེ་མ་བདེཝ་ཏེ་ག་དེ་སྦེ་ཡོད་ག་ཏེ་རང་གི་གཟུགས་ཁམས་འཕྲོད་བསྟེན་གྱི་དོན་ལས་མི་དེ་སྦེ་ར་ཏེ་བྱོན་གནང་འོང་མནོ་བའི་གི་ཏེ་རེ་བ་འདི་དེ་སྦེ་ར་བསྐྱེད་དོ། ད་ད་ལྟོ་གི་ནང་ད་མཇུག་ར་ནཱ་དྲུང་འཚོ་ལུ་ཅིག་ཞུཝ་ད་ལུ་ད་ལྟོ་གི་ནང་ལུ་ང་བཅས་ཨ་ནི་ཅིག་སྦེ་མཇུག་བསྡུ་གེ་ལགས། དང་པ་ར་ལགས་ད་མཁྱེན་ནི་འདི་མཁྱེན་མས་ལགས། ཨིན་དེ་ར་འབད་རུང་ལགས་ང་བཅས་མི་འདི་ད་ད་རེས་ཏེ་ལོ་རྒྱུས་ཅིག་ལགས་ནངས་པ་བརྗེད་མས་པ་ལགས། མངམ་གིས་ར་ལགས་ཏེ་འདི་ག་ར་གིས་ཨིན་ན་ཟེར་བ་ཅིན་འདི་ག་ར་འདི་མི་བཏུབ། ཨིན་དེ་ར་མངལ་སྒོ་ཀེན་སར་ཟེར་མི་འདི་ར་ད་ག་ཅི་ལས་བརྟེན་ཏེ་གིས་སྦེ་བྱུང་དོ་ག་ཟེར་ལགས། ད་ཨ་ནི་གི་ད་བྱུང་མི་འདི་ད་མི་མང་ཤོས་ཅིག་ར་ལ་ལུ་གིས་འབད་བ་ཅིན་འདི་བདེན་པས་ལོ། ལ་ལུ་གིས་མི་བདེན་པས་ལོ། འདི་ཨིན་མས་ལོ་མེན་མས་ལོ་ཟེར། ད་གསོ་བའི་གི་མཁས་མཆོག་འདི་ཚུ་ལུ་ཡང་གནམ་མེད་ས་མེད་བརྩི་བཀུར་དང་བརྩི་མཐོང་བསྐྱེད་མི་ཡང་ཉེན་ཁ་འདུག་པ་ལགས། ཉུང་སུ་ཅིག་ལས་མི་འོང་མས་པ་ལགས། སར་ཝའི་ཀལ་ཀེན་སར་འདི་མ་པ་འབྱུང་ནི་འདི་ནད་འབུཔ་ཧིའུ་མཱན་པེ་པི་ལོ་མ་བཱའི་རཱསི་གིས་ར་འབྱུངམ་མས་ལགས། དེ་འབདཝ་ད་ཨ་ནི་ནད་འབུཔ་འདི་ཨམ་སྲུ་མང་ཟེར་ཅིག་གིས་ར་ཐོབ་འོང་ལགས། ཁོང་གཞོནམ་སྦེ་སྡོདཔ་ད། དེ་འབདཝ་ད་མང་ཤོས་ལུ་ར་ཡལ་ཡར་ནུག། བརྒྱ་ཆ་90དེ་ཅིག་ལུ་ཡལ་འགྱོ་ཡི་ལགས། 80 90དེ་ཅིག་ལུ་ལོ་2 དང་3 གྱི་ནང་འཁོད་ལུ། ཏེ་ཨམ་སྲུ་བརྒྱ་ཆ་10 20དེ་ཅིག་ལུ་ཡལ་མི་འགྱོ་ལགས། ཨ་ནི་འབུཔ་འདི། ཏེ་ཡལ་མ་འགྱོ་མི་ཨ་ནི་ཨམ་འདི་ཚུ་ལུ་ཀེན་སར་ཐོབ་ནི་གི་ཉེན་ཁ་ཡོད་ལགས། ཏེ་ང་བཅས་ ཨིང་སྐད་ལས་འབད་བ་ཅིན་chronic HPV infection ཟེར་སླབ་འོང་ལགས། ཨ་ནི་HPV འདི་ཐོབ་ནི་འདི་མི་མང་ཟེར་ཅིག་གིས་ར་ཐོབ་འོང་། དེ་འབདཝ་ད་ཡར་འགྱོ་མ་བཏུབ་པར་སྡོད་མི་ཨམ་འདི་ཚུ་ལུ་རྐྱངམ་ཅིག་ཨ་ནི་ཀེན་སར་ཐོབ་འོང་ལགས། ཏེ་ང་བཅས་ཀྱིས་སི་ཀི་རི་ནིང་ཟེར་མི་འདི་འབདཝ་ད་ཨ་ནི་པེབ་སི་མི་ཡར་ལོ་HPV ལོ་ཨ་ནི་འབདཝ་ད་ཏེ་ང་བཅས་ཀྱིས་ཨ་ནི་ཨམ་འདི་ཚུ་ག་ཨིན་མས་ག་འཚོལ་ཡི་ལགས་ང་བཅས་ཀྱིས། ཏེ་ཁོང་ལུ་ཞིབ་དཔྱད་འདྲཝ་མ་འདྲཝ་འབད་དེ་ལས་སྨན་བཅོས་འབད་ཨ་ནི་གིས་སྦེ་ཏེ་ཀེན་སར་འདི་བཀག་ཚུགས་པས་ལགས། ཏེ་ཨམ་སྲུ་ང་བཅས་ར་ཨམ་སྲུ་ག་དང་ག་ལུ་ཨ་ནི་human papilloma virus འདི་ཡར་མ་འགྱོཝ་ཨིན་ན་ཟེར་བ་ཅིན་risk factors ཟེར་ཅིག་ཡོད་པས་ལགས་ང་བཅས། ཏེ་ཨ་ནི་risk factors འདི་ཆུང་ཀུ་སྒང་ལས་གཉེན་རྐྱབ། ཨ་ལུ་ལོ་ཆུང་ཀུ་ལས་ཨ་ལུ་སྐྱེ། ཏེ་ཨ་ལུ་མང་ཟེར་སྐྱེ། དེ་ལས་ལ་ལུ་ཨ་ནི་HIV དང་ཨ་ནི་ཚུ་ཡོད་མི། དེ་ལས་ང་བཅས་ར་སྨན་འདྲཝ་མ་འདྲཝ་ཟ་ནི་ཡོད་པས་ལགས། ཨ་ནི་མཁལ་རྡོག་བཙུགས་མི་འདི་ཚུ་སྨན་ཟ་འོང་། དེ་ལས་རྐང་ཚིགས་ལག་ཚིགས་ན་མི་འདི་ཚུ་གིས་སྨན་ཟ་འོང་། ཨ་ནི་immunosuppression ཟེར་སླབ་ཨིན་ལགས། ཨ་ནི་སྨན་ཟ་མི་ཨམ་འདི་ཚུ་ལུ་ཡར་མི་འགྱོ། ཨ་ནི་འབུཔ་འདི། ཏེ་ཁོང་ལུ་ཨ་ཙི་ཉེན་ཁ་མངམ་ཡོད་ལགས་ཨ་ནི་ཐོབ་ནི། དེ་ལས་གཅིག་འདི་ཏམ་ཁུ་འཐུང་མི་དང་ཟ་མི་འདི་ཚུ་ལུ་ཡང་ཉེན་ཁ་ཡོད། ཏེ་ང་བཅས་ར་ཨམ་སྲུ་ཨ་ལུ་མི་སྐྱེ་ནི་སྨན་ཡང་ཡུན་རིངམོ་སྦེ་ཟ་བ་ཅིན་ཏེ་འདི་གིས་ཨོམ་གྱི་ཀེན་སར་དང་ཡང་ཨ་ཙི་འབྲེལ་ཨ་ཙི་ཡོད། ཏེ་ཨ་ནི་མངལ་སྒོའི་ཀེན་སར་དང་མཉམ་ཡང་ཨ་ནི་ཡོད་ལགས། ལགས། ཨ་ནི་ཐོབ་འོང་ཟེར་སླབ་ཨིན་ལགས་ང་བཅས། དེ་འབདཝ་ད་ཨ་ནི་སྨན་བཞག་ཞིནམ་ལས་དེ་ལས་ཨ་ནི་རིསཀ་ཟེར་མི་འདི་ཨ་ནི་ཉེན་ཁ་འདི་མར་ལོག་སྟེ་ར་མར་འབབ་བཅུག་ཨིན་ལགས། ལགས། ཏེ་ང་བཅས་ཁ་ཐུག་ལས་ཨ་ནི་ཨ་ལུ་མི་སྐྱེ་ནི་སྨན་འདི་མ་ཟ་ཟེར་བློ་མེན་ལགས། དེ་འབདཝ་ད་ལགས། ཨ་ནི་འདི་ཚུ་ནི་ང་བཅས་ཀྱི་risk factors ཟེར་ཅིག་འོང་པ་ལགས། ལགས། དེ་འབདཝ་ད་སྦོམ་ཤོས་ར་ཉེན་ཁ་སྦོམ་ཤོས་ར་ཏེ་སི་ཀི་རི་ནིང་མ་འབད་མི་ཨམ་འདི་ཚུ་ལུ་ཨིན་ལགས། ཏེ་ང་བཅས་ཀྱི་ཀེན་སར་ཐོབ་སྦེ་འོང་མི་ཨམ་འདི་ཚུ་ལུ་ང་གིས་ག་ཅི་དང་ག་ཅི་དྲིཝ་སྨོ་ཟེར་བ་ཅིན་སྔོན་མ་ར་ཨ་ལུ་ག་དེམ་ཅིག་སྐྱེས་ཡི་ག་ཟེར། ལགས། ཨ་ལུ་སྦོམ་ཤོས་འདི་ལོ་ག་དེམ་ཅིག་ལུ་སྐྱེས་ཡི་ག་ཟེར། ཏེ་ཏམ་ཁུ་མ་འཐུང་ག། ཨ་ལུ་མི་སྐྱེ་ནི་སྨན་ཡུན་རིངམོ་སྦེ་མ་ཟ་ག། ཏེ་མཇུག་ར་པེབ་སི་མི་ཡར་འབད་ཡི་ག་ཟེར། ཨ་ནི་འདི་ཚུ་ང་བཅས་ག་ར་ལུ་དྲི་འོང་ལགས། ད་ཨ་ནི་གིས་སྦེ་ང་བཅས་ཀྱིས་ཏེ་ཀེན་སར་ཐོབ་ནི་ཉེན་ཁ་འདི་ག་དེམ་ཅིག་འདུག་ག་ཏེ་ཨ་ནཱ་ལས་ང་བཅས་ཧ་གོ་འོང་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ད་དྲུང་ཆེན་ཁ་ཐུག་ལས་ཏེ་མངལ་སྒོ་གི་ཀེན་སར་སར་བིགསི་གི་ཀེན་སར་དེ་ག་དེ་སྦེ་ཐོབ་ཨིན་ན་ཏེ་དེ་གི་རྒྱབ་ཁུངས་འདི་ཚུ་ཏེ་མ་བཏུབ་བཏུབ་སྦེ་ར་ཏེ་མི་མང་ལུ་ཞུ་གནང་སྟེ་དེ་དང་འདྲཝ་སྦེ་ར་ཏེ་རོགས་ཏེ་ལས་རིམ་ཏེ་འཛིན་སྐྱོང་པའི་ཁ་ཐུག་ལས་ཡང་ཏེ་གསོ་བའི་གི་ཏེ་གཙོ་རིམ་གྱི་ལས་འགུལ་གྱི་ཁ་ཐུག་ལས་ག་དེ་སྦེ་འགོ་འདྲེན་འཐབ་སྟེ་དམིགས་གཏད་ག་ཅི་ཨིན་ན་ཏེ་ད་ལས་ཕར་ག་ག་ནས་ད་གནས་ཚད་ག་དེམ་ཅིག་ཁར་ལྷོད་དེ་ག་སྐོར་ལས་ད་ལྟོ་ཧ་ལམ་ཅིག་ཏེ་མི་མང་ལུ་ཞུ་ཡི། དེ་གི་ནང་ན་ལས་ཏེ་གཙོ་རིམ་ནང་ལས་ཅིག་ཁག་ཆེ་བ་ཅིག་དེ་ལགས་མངལ་སྒོ་གི་ཀེན་སར་ཟེར་ལགས་སར་བིག་ཀལ་ཀེན་སར་འདི་ག་དེམ་ཅིག་ཉེན་ཁ་ཡོདཔ་ཨིན་ན་ཏེ་སྟབས་མ་བདེཝ་ག་དེ་སྦེ་ཐོན་དོ་ཨིན་ན་ག་ར་གིས་མཁྱེན་པས། ཨིན་དེ་ར་འབད་རུང་ད་ལྟོ་བར་ན་ཡང་ཏེ་ཚབས་ཆེན་ཅིག་སྦེ་ཡོདཔ་ད་ལུ་དེ་ཚུ་ཏེ་བརྟག་དཔྱད་འབད་ཐངས་ཀྱི་རིམ་པ་དེ་ལས་སྨན་བཅོས་འབད་ཐངས་ཀྱི་ཏེ་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན་སྐོར་ལས་ཏེ་དེ་སྦེ་ཕུལ་དོ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ད་ཐད་ཀར་ང་དྲུང་འཚོ་ལུ་ར་ཞུ་ད་གེ་ལགས། ད་ཅི་ད་ང་བཅས་ཀྱི་སྨན་བཅོས་ཀྱི་ཞབས་ཏོག་གི་སྐོར་ལས་མ་ཞུ་ཧེ་མ་ལུ་ད་ཅི་ད་ག་ར་གིས་ད་ཧེ་མ་འདི་ལཱ་ཁག་སྦེ་ང་བཅས་ར་གི་ད་ཨམ་སྲུ་འདི་བུ་ཚུ་འདི་ཚུ་ཏེ་འདི་ཁར་འོང་སྟེ་གི་སྦེ་ད་པེབ་སི་མི་ཡར་རྐྱབ་སྟེ་གི་སྦེ་རྐྱངམ་ཅིག་ནད་འདི་ཡོད་ག་མེད་ག་ཏེ་འདི་ནང་ལུ་རྐྱངམ་ཅིག་ཏེ་ལེགས་ཤོམ་སྦེ་ཏེ་དབྱེ་དཔྱད་འབད་ཤེས་ཟེར། ཏེ་ད་རེས་དེང་སང་རྒྱལ་ཁབ་ཡར་རྒྱས་གོང་འཕེལ་དང་འཕྲུལ་རིག་གོང་འཕེལ་ལས་བརྟེན་ཏེ་གི་སྦེ་ཏེ་ད་ལམ་ལུགས་གསརཔ་ཅིག་གི་གཞི་བཙུགས་འབད་དེ་གི་སྦེ་འདི་གིས་གནམ་མེད་ས་མེད་ཁེ་ཕན་སྦོམ་བྱུང་སྟེ་ཡོད་ཟེར་དོ། འདི་གཉིས་ཀྱི་ཁྱད་པར་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཁྱད་པར་འདི་བཞི་ལྔ་དེ་ཅིག་ཡོད་ལགས། ཨ་ནི་HPV testing དང་pap smear གི་སྐོར་ལས། ཏེ་དང་པ་ར་pap smear འདི་ཨམ་སྲུ་ག་ལུ་ཀེན་སར་ཐོབ་ནི་གི་རྨ་འདུག་ག། ང་བཅས་precancer ཟེར་སླབ་འོང་པ་ལགས། ཨ་ནི་ག་ལུ་འདུག་ག་བལྟཝ་ཨིན་ལགས། ཏེ་HPV testing གི་འདི་ནད་འབུབ་འདི་ག་ལུ་འདུག་ག་བལྟཝ་ཨིན་ལགས། ཏེ་ཨ་ནི་ཁྱད་པར་ཅིག་འདི་ཨ་ནི། དེ་ལས་ལོ་ན་ཚོད་འབད་བ་ཅིན་ཏེ་pap smear འདི་ལོ་25 ལས་65ཚུན་ཚོད་ཨིན། ཏེ་HPV འདི་ལོ་30 ལས་65ཚུན་ཚོད་ལགས། དེ་ལས་interval of screening ཟེར་སླབ་འོང་པ་ལགས། ནམ་དང་ནམ་འབད་དགོ་ག་ཟེར་བ་ཅིན་ཏེ་pap smear གི་འདི་ལོ་གསུམ་གསུམ་བར་ན་ཏེ་ཨ་ནི་human papilloma virus གི་འདི་ལོ་ལྔ་ལྔ་གི་བར་ན་ལགས། དེ་ལས་གཅིག་འདི་ཨ་ནི་pap smear འབད་བ་ཅིན་ཨ་ནི་དཔེ་ཆ་འདི་བཏོན་ཞིནམ་ལས་ལགས། མངལ་སྒོ་ལས་བཏོན་ཞིནམ་ལས་ཏེ་ཤེལ་གུ་ཕྱག་འོང་པ་ལགས། ཨ་ནི་སྦེ། ཨ་ནི་pap smear འདི་ཨ་ནི་སྦེ་ཨིན། ཏེ་human papilloma virus ཟེར་མི་འདི་ཨ་ནི་ཆུ་དུང་ཆུ་ནང་ཆུ་ཡོད་པ་ལགས། སྨན་ཆུ། ཨ་ནཱ་བཙུགས་འོང་ལགས། ཏེ་ཨ་ནི་བཅག་ཡང་བཏུབ་ལགས། བཅག་སྦེ་བཙུགས་བཏུབ་ལགས། དེ་ལས་གཅིག་འདི་ང་བཅས་ར་ཨམ་སྲུ་འདི་ཚུ་ངོ་ཚ་ད་pap smear ང་བཅས་སྨན་གཡོགཔ་འདི་ཚུ་དང་མཉམ་pap smear མི་འབད་ཟེར་བ་ཅིན་ཏེ་ཁོང་ར་ར་བཏོན་ཚུགས་ལགས། ཨ་ནི་འདི་self sampling ཟེར་སླབ་ཨིན་ལགས། ཏེ་འཛམ་གླིང་གསོ་བ་སྡེ་ཚན་གྱིས་འབད་བ་ཅིན་ཏེ་ཨ་ནི་སེལཕ་སེམ་པི་ལིང་ཡང་ཨམ་འདི་ཚུ་མ་པ་ལས་ངོ་ཚ་མ་པ་ལས་སྨན་ཁང་ནང་ར་འོང་མ་བཏུབ་པ་ཅིན་ཏེ་ང་བཅས་ར་ཁྱིམ་ནང་འགྱོ་སྦེ་ཨ་ནི་འབད་བཏུབ་ལགས། ཁོང་ར་ར་ཆབ་གསང་ནང་འགྱོ་སྦེ་ཏེ་ཨ་ནི་བཟུམ་སེམ་པལ་བཏོན་ཞིནམ་ལས། ལགས། དེ་ལས་ཨ་ནི་བྷ་རཤ་ཨ་ནི་འདི་བཅག་བཏུབ་ལགས། ལགས། བཅག་སྦེ་ཨ་ནི་ནང་བཙུགས་སྦེ་ཏེ་ཁབ་ཏོ་བསྡམས་སྦེ་ལོག་སྟེ་ང་བཅས་ལུ་བྱིན་ནི་ཙམ་ཅིག་ལགས། ལགས། ཏེ་ཨ་ནི་ཁྱད་པར་ཨ་ནི་གཉིས་ཀྱི་སྦུག་ལུ་ཁྱད་པར་འདི་ཨ་ནི་ཏེ་གཅིག་འདི་ཨོན་ལའིན་ཟེར་ད་ང་བཅས་ཀྱིས་སྔོན་མ་འབད་བ་ཅིན་ག་ར་ཤོག་གུ་གུ་བྲིས་ཏེ་སྡོད་ནི་འབོ་ལགས། ཏེ་ད་ལྟོ་འབད་བ་ཅིན་ཏེ་ག་ར་ཨ་ནི་ཨིན་ཊར་ནེཊ་གི་སྦེ་ཏེ་ལགས། ཨོན་ལའིན་ཏེ་ག་ར་གིས་མཐོང་ཚུགས་ལགས། ལགས། ད་དཔེ་འབད་བ་ཅིན་ཕར་པདྨ་དགའ་ཚལ་ལུ་ཨམ་སྲུ་ག་དེམ་ཅིག་ལུ་ཨ་ནི་HPV་པོ་ཟི་ཊིབ་འདུག་ག་ག་དེམ་ཅིག་སྨན་བཅོས་རྐྱབ་དགོ་པས། ཨ་ནི་འདི་ཚུ་ང་བཅས་ཁོ་གིས་ཡང་མཐོང་ཚུགས་ང་གིས་ཡང་མཐོང་ཚུགས་ལགས། ག་ཅི་ལགས། ང་བཅས་ག་ར་ཨ་ནི་ནང་ན་འཛུལ་སྦེ་བལྟ་ཆོག་པ་ལགས། ལགས། ང་བཅས་ག་ར་ལུ་ཨ་ནི་པཱསི་ཝརཌ་རེ་རེ་བྱིན་ཏེ་ཡོད་པ་ལགས། ལགས། ཏེ་ཁྱད་པར་འདི་ཨ་ནི་འདི་ཚུ་ཨིན་ལགས། ཨེམ་ཅིག་ཡོད་ལགས། ལགས། ཨ་ནི་ད་ལྟོ་གི་བར་ན་དང་ལགས། ད་ལྟོ་གི་ཞིབ་དཔྱད་དང་སྔོན་མ་གི་ཨ་ནི་པེབ་སི་མིར་གྱི་སྦུག་ལུ་ལགས། ལགས། ཁེ་ཕན་འདི་ལེ་ཤ་ར་འདུག་ལགས། ད་ཨ་ནི་འབདཝ་ད་ལུ་དྲུང་འཚོའི་ཁ་ཐུག་ལས་ལགས། ད་ད་ལས་ཕར་ད་ད་རེས་ཨ་ནི་ད་HPV་གི་ཏེ་ད་ཐབས་ལམ་གསརཔ་གི་ཐོག་ལས་འབདཝ་ད་ལུ་ད་མང་ཤོས་ཅིག་གིས་ར་གདོང་ཁར་འཐོན་ཏེ་གིས་སྦེ་ད་འདི་ནང་ལུ་ད་ངོས་ལེན་འབད་དེ་གིས་སྦེ་ཞབས་ཏོག་འདི་ལེན་པར་ཐོན་འོང་ག་ཟེར་བའི་གི་ད་རེ་བ་རེ་ཆེ་ཅིག་ག་དེ་སྦེ་ཡོད་ག་ཟེར། ཡང་ད་ཧེ་མ་ག་ཨིནམ་བཟུམ་སྦེ་ར་ད་རུང་གསོ་བའི་ཁ་ཐུག་ལས་འདི་ག་ཅི་སླབ་མས། ད་མཐའ་མ་མཐའ་མཇུག་ཁར་ག་དེ་སྦེ་འོང་ག་མི་ཤེས་ཟེར་བའི་གི་ད་དོགས་པ་སྐྱེ་མི་ཐོན་འོང་པ་ལགས། འདི་འདི་སྔོན་མ་པེབ་སི་མིར་བཟུམ་ར་ཨིན་མས་ལགས། ཏེ་ད་ལྟོ་ཨ་ནི་ཕེ་ལེག་ཤིཔ་པོ་རོ་གརམ་གྱི་སྒང་ལུ་འདི་ང་བཅས་ཀྱིས་ཨ་ནི་health center to health center ཟེར་ཨ་ནི་ལགས། སྨན་ཁང་ཆུང་ཀུ་ནང་ལས་ཕར་ང་བཅས་ར་སྨན་གཡོག་ལྔ་ལྔ་དྲུག་དྲུག་འགྱོ་སྦེ་ཏེ་ཨ་ནི་ས་གོ་གི་ཨམ་འདི་ཚུ་ག་ར་འབོ་སྦེ་བཅར་འོང་ལགས། ལགས། དེ་ལས་ཨ་ནཱ་རྫོགསཔ་ད་ད་རུང་སྨན་ཁང་སོ་སོ་ནང་འགྱོ་ཨ་ནི་སྦེ་འབད་འོང་ལགས་ང་བཅས་ཀྱིས། ལགས། ཏེ་མེསི་སི་ཀི་རི་ནིང་ཟེར་སླབ་འོང་པ་ལགས། ལགས། ཏེ་ཨ་ནི་འབདཝ་ད་རྫོང་ཁག་རེ་རེ་ལུ་ཟླཝ་གཅིག་ཟླཝ་ཕྱེད་དང་གཉིས་དེ་ཅིག་རེ་འགོརཝ་མས་ལགས། ལགས། ཏེ་ཨམ་སྲུ་འདི་ཚུ་གིས་ཏེ་ཐལ་འོང་ལགས། ག་ཅི་སྨོ་ཟེར་བ་ཅིན་མདང་ཞག་ང་བཅས་ཀྱིས་པེབ་སི་མིར་འདི་བན་རྐྱབ་དེ་ལས་ཨ་ནི་ཞིབ་དཔྱད་གསརཔ་འདི་འགོ་བཙུགས་མ་བཙུགསཔ་ད་ཨམ་འདི་ཚུ་ཧ་ལམ་སྐད་རྐྱབ་ཅི་ལགས། ལགས། ལགས། ག་ཅི་སྦེ་ཨ་ནི་མེདཔ་ཨིན་ན་ཟེར། ལས་རིམ་འདི་ག་ཅི་སྦེ་བན་རྐྱབ་རྐྱབ་ཨིན་ན་ཟེར། ཧ་ལམ་ང་བཅས་མཇལཝ་ཐོན་ཡི་པ་ལགས། ལགས། ལགས། ཨ་ནི་ལགས་ཅིག་ད་ཅི་ང་ལས་འགུལ་འཛིན་སྐྱོང་པ་ལུ་ཅིག་ཞུ་མི་འདི་འཕྲོ་མཐུད་དེ་ད་ཅིག་ཨ་ནི་ལགས། ཅིག་འདི་ཏེ་མ་པ་ད་གཞུང་ཞབས་ཀྱི་ཁ་ཐུག་ལས་དང་གཞུང་གི་ཁ་ཐུག་ལས་དམིགས་བསལ་གསོ་བའི་ལྷན་ཁག་གི་ཁ་ཐུག་ལས་ག་ར་རང་གི་གཟུགས་ཁམས་ཀྱི་འཕྲོད་བསྟེན་དང་ད་འདི་ནང་ལུ་ཉེན་ཁ་ཚུ་ག་དེ་སྦེ་ཡོདཔ་ཨིན་ན་སྐོར་ལས་ད་མཐུན་རྐྱེན་ཕུལ་ཏེ་གིས་སྦེ་ཞབས་ཏོག་ཕུལ་ཏེ་གིས་སྦེ་དེ་ཚུ་ཁར་སྨན་བཅོས་འབད་དེ་གིས་སྦེ་ད་རང་ལེགས་ཤོམ་སྦེ་སྡོད་ནི་གི་ད་ཐབས་ལམ་ཅིག་དང་ཞབས་ཏོག་ཅིག་ཨིན་མས་པ་ལགས། ཨིན་དེ་གིས་ར་འབད་རུང་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན་ལགས། ད་ལ་ལུ་གིས་ད་ཀེན་སར་འདི་ཏེ་རང་གིས་མ་ཤེས་པས་པ་ལགས། བརྟག་དཔྱད་མ་འབདཝ་ཚུན་ཚོད་འདི་ལགས། བརྟག་དཔྱད་འབད་ཞིནམ་ལས་ཀེན་སར་འདི་ཡོདཔ་སྦེ་ཤེས་པ་ཅིན་ལ་ལུ་འདི་སྨན་བཅོས་འདི་ག་དེ་སྦེ་ཡོད་དེ་ར་འབད་རུང་དྲག་ནི་གི་ཐབས་ལམ་ཅིག་ཡོད་ཟེར་མི་གིས་ག་དེམ་ཅིག་ཏེ་ད་སླབ་སྟེ་གིས་ར་འབད་རུང་ད་མི་ཨ་ནི་རང་བཞིན་གྱིས་སྦེ་ར་ག་ཅི་སྨོ་ལགས། ད་སེམས་ཕྱི་ནང་གི་སྦེ་ར་ཏེ་ལ་ལུ་ཅིག་མང་ཤོས་ཅིག་འདི་ནང་ལུ་ཚེ་སྲོག་ལུ་བར་ཆད་འབྱུང་དོ་ཟེར་བའི་གི་ལོ་རྒྱུས་ལེ་ཤ་ཅིག་ར་གོ་དོ་ལགས། ད་གཅིག་ལས་ཕན་པ་ཡོདཔ་བཟུམ་སྦེ་གཅིག་ལས་གནོད་པ་ཡང་འོང་ནི་བཟུམ་སྦེ་ཨ་ནི་འབདཝ་ད་མི་སེར་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་འབད་ནི་འདི་ར་ཁག་ཆེ་བས་ལགས། ཨ་ནི་ཅིག་ག་དེ་སྦེ་འབད་དོ་ག་ལགས། ལགས། ཨ་ནི་ཨིན་ལགས། ད་ཨ་ནི་བཟུམ་གྱི་ལས་རིམ་ནང་ལུ་ང་བཅས་ཀྱི་དཀའ་ངལ་ནད་པའི་འདུག་ཟེར་མི་འདི་ང་བཅས་ཀྱི་གསོ་བའི་ལྷན་ཁག་གིས་ཤེས་འབདཝ་ད་ལུ་ཨ་ནི་བཟུམ་ཅིག་གི་དཀའ་ངལ་འདི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་གིས་མཁྱེན་དགོཔ་འདི་ཁག་ཆེ་བས་ལགས། དང་པ་ག་དེ་སྦེ་ཁག་ཆེ་དགོཔ་ཟེར་བ་ཅིན་ཨ་ནི་འདི་གི་ནད་གཞི་འདི་གིས་ཁྱོད་ར་ལུ་སྟབས་མ་བདེཝ་བཀལ་འོང་ཟེར་མི་ཅིག། ཚེ་སྲོག་འབད་རུང་འདྲ་རུང་རང་ནད་གཞི་ཐོབ་པ་ཅིན་སྟབས་མ་བདེཝ་བཀལ་འོང་ཟེར་མི་ཅིག། རང་ལུ་དཀའ་ངལ་ཐོནམ་ད་ལུ་རང་གི་བཟའ་ཚང་ལུ་སྟབས་མ་བདེཝ། རང་གི་སྤུན་ཕམ་སྤུན་གཉེན་ཉེཝ་ལུ་སྟབས་མ་བདེཝ་བཀལ་འོང་ཟེར་མི་གཉིས། གསུམ་པ་གཞུང་གི་ཟད་འགྲོ་གཞུང་གི་སྨན་བཅོས་འབད་ནི་གི་ནང་ལུ་ཕར་ཕྱིས་སུ་ཅིག་སྦེ་བདག་འཛིན་པ་ཅིན་སྨོ། ཨ་ནི་འདི་ཚུ་དཀའ་ངལ་ཡོད་ཟེར་མི་ཅིག་བཀལ་འོང་ཟེར་མི་ཅིག་མི་སེར་ཆེ་འབྲིང་ཆུང་གསུམ་གྱིས་ཧ་གོ་ད་པ་ཅིན་འདི་ཐུགས་ཁར་བསྣམས་ད་པ་ཅིན་འདི་ལས་རིམ་གྱི་གདོང་བཟང་སྟེ་སྦེ་ཏེ་ལས་རིམ་འདི་ཞབས་ཏོག་འདི་སྤྱོད་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་འདི་སྤྱོད་ད་པ་ཅིན་ང་བཅས་ཀྱི་ནད་གཞི་ཡང་སྔོན་མ་བདག་འཛིན། ཏེ་འདི་ད་ལྟོ་ད་རེས་ཀྱི་ལས་རིམ་བཟུམ་ཅིག་མས། གོ་བ་བརྡ་སྤྲོད་ཀྱི་ལས་རིམ་རྣམ་པ་སྣ་ཚོགས་སྦེ་ང་བཅས་ཀྱི་ཕེསི་བུཀ་ཡོངས་འབྲེལ་ཁ་ཐུག་ལས་ག་དེ་སྦེ་ལས་རིམ་སྔོན་མ་ལས་ཕུལ་ཕུལ་ས་ར་འདུག། ད་ལྟོ་ཡང་ཕུལ་ཕུལ་ས་ར་ཡོད་ལགས། ཨ་ནི་འབདཝ་ད་ལུ་མི་སེར་གྱི་རྒྱབ་སྐྱོར་ར་ནི་ཨིན་ལགས། ང་བཅས་ཀྱི་དཀའ་ངལ་ནི་ཨིན་ཟེར་ལས་རིམ་སྒྲིག་སྟེ་འབདཝ་ད་ལུ་ ཕར་གྱི་མི་འདི་ཁྱོད་ཐད་རི་བ་རི་ཨིན་ཟེར་བཤད་དེ་གིས་སྦེ་ང་བཅས་ཀྱིས་བང་ཤུ་བཙོང་སྟེ་འབད་ནི་འདི་མེད། དེ་འབདཝ་ད་ལུ་ཨ་ནི་འདི་ཡང་ཁག་ཆེ། ང་བཅས་ཀྱིས་ཟད་འགྲོ་མང་ཤོས་བཟུམ་ཅིག་བཏང་གཞུང་གིས། ང་བཅས་ཀྱི་གསོ་བའི་གི་ཕྱག་ཞུ་མི་འདི་ཚུ་གིས་སེམས་ཀྱི་གཏིང་ལས་ར་ཕྱག་ཞུ་དོ་ལགས། གནམ་མེད་ས་མེད་དཀའཝ་སྤྱད་དེ་སྦེ་བརྩོན་ཤུགས་ཐེབས་ཅིག་ར་བཙུགས་ཏེ་སྦེ་དུས་ཚོད་ཐེབས་བཏོན་ཏེ་གིས་སྦེ་ཕྱག་ལཱ་གནང་དོ། དུས་རྒྱུན་གྱི་ལས་རིམ་ལས་ཐེབས་སྦེ་དུས་རྒྱུན་གྱི་ལས་རིམ་ཡང་འབད་དོ་སྨོ་ལགས། ཨ་ནི་གི་ཐོག་ལས་ཐེབས་སྦེ་འབདཝ་ད་ལུ་མི་སེར་འདི་ཚུ་གི་རྒྱབ་སྐྱོར་ཨ་ནི་འདི་ཧ་གོ་ཞིནམ་ལས་ནི་ཞེ་ལས་རིམ་འདི་ཟད་འགྲོ་འབག་གཏོང་མ་བཏང་པར་ཏེ་ང་བཅས་གསོ་བའི་གི་ལས་རིམ་གྱི་དུས་ཚོད་འདི་ཚུ་འབག་གཏོང་མ་བཏང་པར་ཏེ་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཨ་ནི་སྦེ་མནོཝ་མས་ལགས། ལགས། ཨ་ནི་འབདཝ་ད་ལུ་མ་ལགས་ད་ལྟོ་ནཱ་གིས་འདི་ལེགས་ཤོམ་སྦེ་ར་གསུངས་མས་པ་ལགས། ད་ཨ་ནི་འབདཝ་ད་ལུ་ད་གསོ་བའི་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ནཱ་གསོ་བའི་ལྷན་ཁག་གིས་འབད་རུང་འདྲ་རྫོང་ཁག་གི་སྨན་ཁང་འབད་རུང་འདྲ་ད་འདི་ཚུ་གི་ནང་ལུ་ད་རྒེད་འོག་གི་ཏེ་གཞི་རྟེན་སྨན་ཁང་འབད་རུང་ཏེ་མི་མ་ལང་ལངམ་ཅིག་ལས་ཀྱི་མིན་འདུག། ཏེ་དུས་རྒྱུན་གྱི་ཐེངས་ཞབས་ཏོག་ཕུལ་དགོ་པས་ལགས། ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ད་འདི་ནང་ལུ་ལེགས་ཤོམ་སྦེ་འབད་དགོ་འབད་བ་ཅིན་ས་གནས་གཞུང་གི་ཏེ་མི་སྡེ་འགོ་ཁྲིདཔ་འདི་ཚུ་དང་འདི་ནང་ལུ་ཏེ་གཞན་མི་གི་ཕྱག་ལཱ་གནང་མི་འདི་ཚུ་གིས་ཡང་ཏེ་གོ་སྐབས་ལེན་ཏེ་གིས་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་དགོཔ་འདི་ཁག་ཆེ་བས་ལགས། ད་རེས་ང་བཅས་ཀྱིས་འདི་བཟུམ་ཡོད་པའི་གི་ལོ་རྒྱུས་མ་གོ་ལགས། ད་ཨ་ནི་འབདཝ་ད་ལུ་ག་ཏེ་ཏེ་འཛོམས་འདུ་ཅིག་འབད་དེ་ར་འབད་རུང་གོ་སྐབས་འདི་ཨིན་མས་ཟེར་འདི་ནང་ལུ་ད་གོང་འཕེལ་དང་མཐུན་རྐྱེན་དགོ་པའི་གི་ལོ་རྒྱུས་འདི་ར་ཨིན་མས། ཨ་ནི་ཅིག་ཡང་ཐུགས་བཞེད་གནང་དོ་གོ་ཏེ་ནཱ་གཙོ་རིམ་ལས་འགུལ་གྱི་ཐོག་ལས་འབད་ན། ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་འབད་བ་ཅིན་གསོ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་འདི་གསོ་བའི་ལྷན་ཁག་ཡང་ན་ང་བཅས་གསོ་བའི་ལས་བྱེདཔ་གིས་མཛད་དེ་ནུག་ལགས། ད་ལྟོ་གི་ལས་རིམ་ནང་ལུ་འབད་བ་ཅིན་ང་བཅས་ཀྱི་རྫོང་ཁག་བདག་སྐྱོང་གསོ་བའི་གི་རྫོང་ཁག་གསོ་བའི་གི་ཡིག་ཚང་དེ་ལས་ས་གནས་གཞུང་གི་རྒཔོ་ཚོགས་པ་ཨ་ནི་ཚུན་ཚོད་ར་ཁོང་གི་གཡུས་སྒོ་གཡུས་སྒོ་ནང་ལས་ཕར་ལས་རིམ་ཨ་ནི་བཟུམ་ཅིག་འདུག། ཁྱོད་ཀྱིས་ལས་རིམ་འདི་ཞབས་ཏོག་འདི་ལེན་ན་རོགས་གསོ་བའི་གི་གཞི་རྟེན་སྨན་ཁང་འབད་རུང་འདྲ་གསོ་བའི་གི་ལྷན་ཁག་འབད་རུང་འདྲ་རྫོང་ཁག་གི་ཨ་ནི་སྦེ་ལས་རིམ་ཅིག་ཁྱོད་ཀྱི་གཡུས་སྒོ་ནང་ལུ་ཨེམ་ཅིག་དུས་ཚོད་གནང་འོང་དོ། ཁྱོད་ག་ར་བྱོན་གནང་ཟེར། ཨ་ནི་སྦེ་གོ་བ་བརྡ་སྤྲོད་འབད་སྦེ་ཏེ་བསྡུ་རུབ་འབད་ར་འཛོམས་དོ། དེ་ཨིན་རུང་རེ་རེ་གཉིས་གཉིས་ཅིག་ལུས་སོང་པ་ཅིན་ཏེ་ད་ཅི་ཞུ་དོ་བཟུམ་ཨིན། བང་ཤུ་བཙོང་ནི་གི་ཐབས་བྱུས་འདི་ང་བཅས་ནང་ལུ་མིན་འདུག། ཨ་ནི་འབདཝ་ད་ལུ་མི་སེར་གྱི་གོ་བ་མནོ་ཐངས་འདི་ཨ་ནི་ཁེ་ཕན་འདི་ཧ་གོ་ཆི་བ་ཅིན་དེ་ལས་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས། ལགས་ལགས་ལགས། དྲུང་འཚོ་ལགས་ཅིག་ད་ཅི་ད་ང་ར་གི་ཁ་ཐུག་ལས་ལོག་ཅི་ར་ཞུ་ནི་སྦེ་ར་འདི་ལགས། ཏེ་ལ་ལུ་གིས་འདི་མ་པ་ག་ར་ད་རེས་ང་བཅས་འབྲུག་རྒྱལ་ཁབ་སྦེ་ཏེ་ཡར་རྒྱས་འགྱོ་བའི་གི་ཏེ་གོམ་པ་མདུན་དུ་སྤོ་བའི་གི་གནས་ཚད་ཁར་ལུ་ལྷོདཔ་ད་ལུ་ཏེ་ཤེས་ཡོན་གྱི་གོ་སྐབས་འདི་ཡང་ག་ར་མ་ཐོབ་ཐོབ་སྦེ་ཐོབ་སྦེ་ཨིན། དེ་ར་འབད་རུང་ག་ར་ན་ཆུང་ཅིག་འབདཝ་ད་ལུ་ཧ་མ་གོ་འདྲས་མེན་ན་ཟེར་མི་གི་དོགས་པ་ཅིག་ལགས། ག་ཅི་སྦེ་ད་སྐྱེས་ལོ་18 ལས་30 ཚུན་ཚོད་ཀྱི་བར་ན་གི་ཏེ་འདི་ཚུ་གི་ཏེ་མཐུན་རྐྱེན་དང་ཞབས་ཏོག་འདི་ཚུ་འདི་མ་ཐོབ་ཨིན་ན་ཟེར་ལགས། ག་ཅི་སྦེ་ཁོང་འདི་འདི་ནང་ལུ་བརྟག་དཔྱད་འབད་མ་ཆོགཔ་ཨིན་ན་ཟེར་མི་ཅིག་གི་དོགས་པ་ལེ་ཤ་འདུག་པ་ལགས། ད་ཁོང་ལུ་འདི་ཉེན་ཁ་མ་པ་ར་མེདཔ་ཨིན་ན་ཟེར་བའི་གི་དྲི་བ་གི་མི་ཡང་ཐོནམ་མས་ལགས། འདི་ཅིག་དོགས་སེལ་ཅིག་ལགས། ཨམ་སྲུ་ལོ་30 བ་གཞོནམ་འདི་ཚུ་ལུ་ང་བཅས་ཀྱིས་ཨ་ནི་ཧིའུ་མཱན་པེ་པི་ལོ་མ་བཱའི་རཱསི་ཊེསི་ཊིང་འདི་རྐྱབ་པ་ཅིན་ཏེ་ཨམ་མང་ཟེརཝ་ལུ་ཐོན་འོང་ལགས་འདུག་ཟེར། ཏེ་ཨ་ནི་སྦེ་ཐོནམ་ད་ཏེ་དོན་དག་ག་ནི་མེད་པར་ཁོང་ཕར་འབོ་ཚུར་འབོ། དེ་ལས་ཨ་ནི་སྦྱང་ཤི་པགས་བཏང་ནི་ཡོད་པ་ལུ་དེ་ལས་ཤ་པགས་བཏང་ནི་ཡོད་པ་ལུ་ཏེ་ཁོང་དེ་སྦེ་ར་ཨ་ནི་སི་ཀི་རི་ནིང་ཟེར་མི་འདི་ཡང་ཏེ་ནད་པ་ཡང་ལེ་ཤ་ཡོད་པ་ལགས། ལགས། ཨམ་སྲུ་འདི་ཚུ་དེ་སྦེ་ར་འདྲོག་འོང་ལགས། ལགས། ད་ཁྱོད་ལུ་ཨ་ནི་ནད་འབུབ་འདི་འདུག་ཟེར་ད་ང་ལུ་ཀེན་སར་ཐོབ་ཆི་ཟེར། ལ་ལུ་ནི་ཡང་ལོ་མ་བཏུབ་པར་ཨ་ནི་འབད་འོང་པ་ལགས། ཏེ་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་ཨམ་སྲུ་འདི་ཚུ་གཉེན་རྐྱབ་ཞིནམ་ལས་ཨམ་སྲུ་གཞོནམ་འདི་ཚུ་མང་ཟེར་ཅིག་ལུ་ཨ་ནི་ཧིའུ་མཱན་པེ་པི་ལོ་མ་བཱའི་རཱསི་འདི་ཐོན་འོང་པ་ལགས། དེ་འབདཝ་ད་ཁོང་ལོ་30 མ་འགྱོ་བའི་སྔོན་མ་མང་ཤོས་ལུ་ར་ཡལ་ཡར་ནུག་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་དོན་དག་ག་ནི་མེད་པར་ཨམ་མང་ཟེར་ཅིག་ལུ་ཞིབ་དཔྱད་འབད་དེ་ལས་ནད་གཞི་འདུག་ཟེར་ཐོན་དེ་ལས་སྨན་ཁང་ནང་ཡང་མ་ཤོངམ་ཨ་ནི་མི་འབད་ནི་དོན་ལུ་དེ་ལས་ཁོང་ལུ་ཡང་ནད་པ་ཡོད་ལགས། ཁོང་ལུ་ནད་པ་ལེ་ཤ་ཡོད་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་འཛམ་གླིང་གསོ་བ་སྡེ་ཚན་གྱིས་ར་ཏེ་རོགས་ལོ་30 ལས་མར་ཅིག་གི་ཨམ་འདི་ཚུ་ལུ་མ་འབད་ཟེར་འདུག་པ་ཡོད་པ་ལགས། དེ་ལས་ཁོང་སྔོན་མ་ལས་ར་པེབ་སི་མིར་འབད་སྡོད་མི་ཨམ་འདི་ཚུ་ལུ་འདི་ཏེ་ང་བཅས་ཁོང་ད་པེབ་སི་མིར་ལོག་འབད་ནི་གི་དུས་ཚོད་རན་མི་འདི་ཚུ་ལུ་འདི་ཁོང་ལུ་འདི་འབད་འོང་ལགས་ང་བཅས། ལོ་30 མ་འགྱོ་རུང་འབད་འོང་ལགས། ཏེ་ཨ་ནི་ཨིན་ལགས་ང་བཅས་ཀྱི། དོན་དག་ག་ནི་མེད་པར་མི་མང་ཟེར་ནི་ཨ་ནི་ནད་འབུབ་འདི་ཡལ་འགྱོ་འོང་པ་ལགས། ཏེ་ཡལ་འགྱོ་ནི་གི་ནད་གཞི་འབུབ་འདི་ཚུ་དོན་དག་ག་ནི་མེད་པར་ཚེ་ཐོབ་སྦེ་དེ་ལས་ཨམ་འདི་ཚུ་གུ་ཡར་འབད་མར་འབད་ཏེ་ཨ་ནི་ཕན་པ་བ་གནོད་པ་མངམ་ཡོད་ལགས། ཨ་ནི་འབད་ནི་ཏེ་རོགས་འཛམ་གླིང་གསོ་བ་སྡེ་ཚན་གྱིས་ར་ཏེ་ལོ་30 གི་མར་ཅིག་གི་ཨམ་འདི་ཚུ་ལུ་འདི་མ་པ་ལས་ར་མི་འབད། དེ་འབདཝ་ད་HIV ཡོད་མི་འདི་ཚུ་ ལགས། འབད་བ་ཅིན་ཏེ་ཁོང་འདི་ལོ་25ལས་ར་འབད་འོང་ལགས། ལགས་ལགས། ཏེ་ལོ་གསུམ་གསུམ་བར་ན་འབད་འོང་ཁོང་ལུ་ཏེ། ལགས་སོ། བཀའ་དྲིན་ཆེ་ལགས། ད་འདི་ཚུ་ད་ལྟོ་ལས་རིམ་གཟིགས་ཏེ་སྦེ་ཏེ་ཞུ་དེ་སྦེ་ཞུ་བ་ཅིན་ཏེ་ག་ར་གིས་ཐུགས་ཁར་བསྣམ་གནང་ནི་གི་རེ་བ་ཡོད་ལགས། ལགས་སོ། ད་དྲུང་འཚོ་ཅིག་འཕྲོ་མཐུད་དེ་སྦེ་ར་ལགས། ད་འདི་མངལ་སྒོ་གི་ཀེན་སར་ཟེར་མི་འདི་ཧེ་མ་ལས་ར་འདི་ཨིན་ཟེར་ཏེ། ཏེ་འདི་སྒང་ལས་ཏེ་སྨན་བཅོས་འདི་ཚུ་ཡང་ཕྱི་ཁ་ལས་ཕར་བཏང་སྡོད་ནུག་ཟེར། ཏེ་ཨ་ནི་འབདཝ་ད་ལ་ལུ་ཚེ་སྲོག་ལུ་ཡང་བར་ཆད་འབྱུང་ཡི་ཟེར་དེ་སྦེ་མི་མང་ལུ་ཞུ་གནང་སྟེ། ད་ཨ་ནི་འབདཝ་ད་ད་རེས་ཀྱི་འབྲུག་རྒྱལ་ཁབ་ནང་ལུ་མངལ་སྒོ་ཀེན་སར་ཐོབ་མི་གི་ཏེ་གནས་ཚད་འདི་ག་དེམ་ཅིག་ཁར་ལྷོད་ག། དེ་ནང་ལུ་སྨན་བཅོས་ཀྱིས་སྦེ་དྲག་སྟེ་གིས་སྦེ་ཁེ་ཕན་འབྱུང་མི་ག་དེམ་ཅིག་ཡོད་ག། ཏེ་སྨན་བཅོས་ཡང་ག་ཅི་བཟུམ་ཅིག་ཕུལ་དོ་ག་ཟེར་མི་ཅིག་ད་ག་ཅི་ཡོད་པ་ལགས། མངལ་སྒོ་གི་ཀེན་སར་ཐོབ་མི་ཨམ་འདི་ཚུ་ང་བཅས་འབྲུག་ལུ་འབད་བ་ཅིན་ལོ་གྱངས་ཁ་ལས་འབད་བ་ཅིན་60དང་70གི་བར་ན་ཐོནམ་མས་ལགས་ལོ་རེ་ཆ་ར། ལགས། ཏེ་སྨན་བཅོས་འབད་བ་ཅིན་ཏེ་གནམ་མེད་ས་མེད་མགྱོགས་པ་དྲག་ཅི་མ་ཅིན་ཏེ་ང་བཅས་གཤག་བཅོས་འབད་འོང་པ་ལགས། དེ་ལས་ཨ་ཙི་ཅིག་ཕྱིས་སོང་པ་ཅིན་དེ་ལས་ཨ་ནི་རེ་ཌི་ཨེ་ཤཱན་ཟེར་དེ་གི་དོན་ལུ་འདི་ཕྱི་ཁར་འགྱོ་དགོ་ལགས། སྨན་བཅོས་འབད་བ། ཏེ་དེ་གི་དོན་ལུ་ཡང་ཕྱིས་སོ་ནུག་ཟེར་བ་ཅིན་དེ་ལས་ང་བཅས་ན་ཟུག་མི་རྐྱབ་ནི་སྨན་ལོ་དེ་ལས་ཀི་མོ་ཐེ་ར་པི་ལོ་ཨ་ནི་ཚུ་འདི་དྲག་ནི་གི་དོན་ལུ་མེན་ལགས། ཏེ་ཏོག་ཏོ་ཏེ་བཞག་ནི་གི་དོན་ལུ་རྐྱངམ་ཅིག་ཨིན་ལགས། ཏེ་ང་བཅས་འབྲུག་ལུ་འབད་བ་ཅིན་ང་བཅས་ཀྱི་ཨ་ནི་སི་ཀི་རི་ནིང་ཨ་ནི་པེབ་སི་མི་ཡར་འདི་ཡོད་ནི་འདི་གིས་ད་ཨ་ནི་ལུང་ཕྱོགས་ལུ་འབད་བ་ཅིན་སི་རི་ལང་ཀ་དང་བྷུ་ཊཱན་རྐྱངམ་ཅིག་ཨིན་ལགས། ང་བཅས་ཨ་ནི་ཨམ་60བ་ལྷག་སྟེ་པེབ་སི་མི་ཡར་ཨ་ནི་སི་ཀི་རི་ནིང་འབད་མི་འདི། དེ་ལས་སི་ཊེཇ་ཟེར་ཀེན་སར་འདི་སི་ཊེཇ་བཞི་ཡོད་པ་ལགས། ཏེ་སི་ཊེཇ་1 2 3 4ཟེར་ལགས། ཏེ་ང་བཅས་སི་ཊེཇ་1ཟེར་མི་འདི་གནམ་མེད་ས་མེད་མགྱོགས་པ་དྲག་ཅི་མི་རྟགས་ཨིན་ལགས། རྟགས་མཚན་ཨིན། ཏེ་ཨ་ནི་འདི་བརྒྱ་ཆ་40དེ་ཅིག་ང་བཅས་ཀྱིས་ཨ་ནི་སྨན་བཅོས་འབད་འབདཝ་ལུ་བལྟཝ་ད་ཏེ་བརྒྱ་ཆ་40དང་50གི་བར་ན་གི་ཨམ་འདི་ཚུ་ཏེ་གཤག་བཅོས་འབདཝ་མས་པ་ལགས། ཏེ་ཨ་ནི་འདི་མགྱོགས་པ་དྲག་ཅི་མི་རྟགས་ཨིན་ལགས། ཏེ་ཨ་ནི་མགྱོགས་པ་དྲག་ཅི་མི་འདི་ཏེ་ཨ་ནི་ལུང་ཕྱོགས་རྒྱལ་ཁབ་ནང་གནམ་མེད་ས་མེད་མེད་ལགས། མང་ཤོས་ར་མར་རྒྱ་གར་རྒྱལ་ཁབ་ནེ་པཱལ་བང་ལ་དེཤ་ག་ཏེ་ར་འབད་རུང་ཏེ་མང་ཤོས་ར་ཏེ་དྲག་མ་ཚུགས་པའི་གི་ཨ་ནི་ནང་སི་ཊེཇ་3 and above ཟེར་སླབ་འོང་ལགས། ང་བཅས་ཨེཌ་ཝཱནསཌ་ཀེན་སར་ཟེར་ཨ་ནི་དྲག་ཅི་ནི་འདུག་ལགས། ཏེ་ཤི་ནི་ཐད་ཁར་འབད་བ་ཅིན་ཏེ་ང་བཅས་ཀྱིས་ཨ་ནི་ཐོ་བཀོད་དང་ཨ་ནི་ཚུ་བལྟ་བ་ཅིན་ཏེ་ལོ་རེ་ལུ་15དང་21དེ་ཅིག་ཤིཝ་མས་པ་ལགས། ཏེ་ང་བཅས་ཀེན་སར་གྱི་སྨན་བཅོས་ཀྱི་ལཱ་འབདཝ་ཨིན་ན་མི་འབདཝ་ཨིན་ན་བལྟཝ་ད་འདི་ང་བཅས་ལོ་ལྔ་ག་དེམ་ཅིག་སྡོདཔ་མས་ག་བལྟ་འོང་ལགས། ཏེ་ཨ་ནི་བལྟཝ་ད་འདི་སྔོན་མ་2010ལུ་ང་གིས་ཨ་ནི་ཞིབ་དཔྱད་ཅིག་འབད་བལྟཝ་ད་བརྒྱ་ཆ་50དེ་ཅིག་ལོ་ལྔ་ལྷག་སྟེ་སྡོདཔ་མས་ལགས་ང་བཅས་འབྲུག་ལུ། ཏེ་ད་རེས་ནངས་པ་འདི་ང་བཅས་མ་བལྟ་ལགས། ཏེ་ག་ར་མི་ཤི་ལགས། སར་ཝའི་ཀལ་ཀེན་སར་འདི་ཨ་ནི་དྲག་ཚུགས་པའི་ཀེན་སར་བཀག་ཚུགས་པའི་ཀེན་སར་ཨིན་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨམ་རེ་རེ་ཤིཝ་ད་ཏེ་ང་བཅས་ཚར་རེ་དབུགས་དགའཝ་མས་པ་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་ར་གིས་ཞིབ་དཔྱད་མ་འབད་བར་ཏེ་ནད་གཞི་ཐོབ་ནི་འདི་གིས་ལགས། དེ་ལས་ཤིཝ་ད་ཡང་ཏེ་ལོ་ན་ཆུང་ཀུ་ལོ་50 40འབད་མི་འདི་ཚུ་ཤིཝ་ད་ཏེ་ང་བཅས་ཨ་ནི་འདི་བྱས་པ་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་བཞུགས་མི་གི་ཏེ་ཨམ་སྲུ་ཏེ་སྐྱེས་ལོ་30ལས་ཏེ་65འབད་མི་ག་ར་གིས་འདི་ཚུ་གནད་དོན་ཚུ་ཐུགས་ཁར་བསྣམས་ཏེ་གིས་སྦེ་ལགས། ད་རང་གི་སྲོག་འདི་རང་གིས་ཕམ་དྲགས་ཅིག་འབད་བ་ཅིན་ལགས་དུས་ཚོད་ཁར་ལུ་ཏེ་བརྟག་དཔྱད་འདི་འབད་བ་ཅིན་གནང་འབད་བ་ཅིན་ཏེ་འདི་གི་སྨན་བཅོས་འདི་གི་ཁེ་ཕན་ཡང་དྲག་ཡང་ཚུགས་ཟེར་མི་འདི་ཡང་བསྐྱར་རོགས་གསོ་བའི་གི་མཁས་མཆོག་ཚུ་གི་ཁ་ཐུག་ལས་ཏེ་ད་ལྟོ་དྲུང་འཚོ་གིས་ལས་ཡང་བསྐྱར་དུ་དེ་སྦེ་ར་མི་མང་ལུ་ཞུ་གནང་སྟེ་ཏེ་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་ར་དེ་སྦེ་ར་མཛད་འོང་ནི་གི་རེ་བ་ཡོད་ཞུ་ནི་ལགས། ལགས་སོ་ལས་འགུལ་འཛིན་སྐྱོང་པ་ལགས། ད་ཅི་ལགས་ད་འདི་ནམ་ར་འབད་རུང་ད་ག་བྱོན་ཏེ་སྦེ་ར་དེ་སྦེ་ར་ཞུ་དོ་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ད་ལྷན་ཁག་ལས་ཁུངས་ཟེར་བཙུགས་ཏེ་ཟེར་ར་མེད་ལགས། ག་ཅི་བཟུམ་ཅིག་གཙོ་རིམ་བཟུང་སྟེ་གིས་སྦེ་ལས་འགུལ་བརྩམས་ཏེ་གིས་ར་འབད་རུང་འགོ་བཙུགསཔ་ད་ཏེ་གནམ་མེད་ས་མེད་ལགས། ད་ལྟོ་ར་ཏེ་ད་ང་བཅས་ཀྱི་ནངས་པ་ར་གྲུབ་འབྲས་ཐོན་ནི་བཟུམ་སྦེ་རེ་ཡང་གདོང་དཔེ་ས་ས་སྦེ་ཏེ་དེ་སྦེ་ར་མཛདཔ་མས་པ་ལགས། དེ་ལས་ཞག་གཅིག་བདུན་ཕྲག་གཅིག་ཟླཝ་བསྐྱལ་བའི་སྒང་ལས་ཏེ་ག་ཏེ་མེདཔ་འགྱོཝ་མས་པ་ལགས། སོ་ད་རེས་དམིགས་བསལ་གྱི་གཙོ་རིམ་གྱི་ནང་ལུ་ད་རེས་ཀེན་སར་གྱི་དབྱེ་ཁག་གསུམ་གྱི་ཏེ་ལས་འགུལ་འདི་ལགས། ད་ཡང་ཟླཝ་དུས་ཚོད་ཅིག་ཨིན་ན་ཡང་ན་ལོ་སྦེ་དུས་ཚོད་ཅིག་ཨིན་ན་ཏེ་འདི་ག་དེ་སྦེ་ཏེ་ད་ཅི་གོང་ལུ་ཞུ་བཟུམ་སྦེ་ད་རུང་ར་ཞལ་ལས་གསུམ་ཙམ་ཅིག་མི་བཏུབ་པས་ལགས། ད་རྫོང་ཁག་དང་རྒེད་འོག་ཚུ་ནང་ལས་ཕར་གྱི་ཕྱག་ལཱ་གནང་དོ་ག་ཟེར་བ་ཅིན་མཐུན་རྐྱེན་ཡོད་དེ་ར་འབད་རུང་ཏེ་ཞབས་ཏོག་ཕུལ་དོ་ག་ཕྱག་ལཱ་གནང་དོ་ཟེར་ཞུ་མི་ཤེས་པས་ལགས། མོ་ནི་ཊ་རིང་ཟེར་ཏེ་བརྟག་ཞིབ་ཅིག་ཡང་ཏེ་སྐབས་སྒྲིག་ཆས་ཚུ་ཡང་འབད་དགོཔ་འདུག་པ་ལགས། དེ་ཚུ་གི་སྐོར་ལས་ཅིག་གསུང་གནང་ཤིག་ལགས། ལགས་ལགས། ད་འདི་བཟུམ་མའི་གི་ལས་རིམ་འདི་ད་ལྟོ་འགོ་བཙུགས་ནི་འདི་ད་ལྟོ་གཞུང་གི་ཞལ་བཞུགས་པའི་གཞུང་གིས་གནམ་ལོ་2019དང་23དེ་ཅིག་གི་བར་ན་ལུ་ལས་རིམ་འདི་འགོ་བཙུགས་ནི་སྦེ་ཨིན། ཨིན་དེ་ར་འབད་རུང་འདི་གི་དམིགས་ཡུལ་ངོ་མ་འདི་ང་བཅས་ཀྱི་ལས་རིམ་རྒྱུན་གཏན་འཇགས་ཀྱི་ལས་རིམ་བཟུམ་ཅིག་སྦེ་ར་ཨ་ནི་འབད་ནི་འདི་གིས་ར་ད་ཅི་ནཱ་དྲུང་འཚོ་གིས་གསུང་དོ་བཟུམ་སྦེ་ར་ཨིན། ང་བཅས་ཀྱི་སིས་ཊམ་ཟེར་ཨོན་ལའིན་ནང་ལུ་མི་གཅིག་ང་ ཐོ་བཀོད་གྲུབ་སོང་པ་ཅིན་ངེ་གི་ནཱ་ལས་འགོ་ལས་མཇུག་ཐག་ད་ར་དབྱེ་ཞིབ་ག་དེ་སྦེ་རྐྱབ་ནུག་ག། ནད་གཞི་ག་ཅི་ཐོབ་ནུག་ག། སྨན་བཅོས་ག་དེ་འབད་ནུག་ག། ཨ་ནི་ག་ར་ཡོད་ཟེར་ཞུ་ནི་ལགས། དེ་ལས་ལོག་སྟེ་ནམ་རྐྱབ་དགོཔ་ཨིན་ན་འདི་ང་བཅས་ཀྱི་ད་ང་བཅས་ཀྱི་གཏན་འཇགས་ཀྱི་ཞབས་ཏོག་ནང་ར་བཙུགས་ནི་སྦེ་ཨིན་ཟེར་ཞུ་ནི་ལགས། ད་ལྟོ་བཟུམ་འབད་བ་ཅིན་ད་ཅི་ཞུ་ཡི་ང་བཅས་ཕོ་གི་ཀེན་སར་གྱི་ལས་རིམ་ནང་བཟུམ་ཅིག་འབད་བ་ཅིན་ཆབ་གསང་ཅེཀ་ཞིབ་དཔྱད་འབད་ནི་ཨ་ནི་འདི་ཚུ་འདི་རྫོང་ཁག་ཁལ་གཅིག་ག་ར་ནང་ད་མཇུག་བསྡུ་བསྡུ་ནི་མེད། དེ་འབདཝ་ད་རྫོང་ག་ར་ནང་ལུ་ཁྱབ་ཚར་ཏེ་ཡོད། དེ་ལས་ཆབ་གསང་གི་མི་འབུམ་གཉིས་ཕྱེད་དང་གཉིས་ལང་མ་ལངམ་ཅིག་ད་ལྟོ་ཚུན་ཚོད་ཀྱི་ནང་ལུ་ཨ་ནེམ་ཅིག་ང་བཅས་ཀྱི་ཨེཆ་པའི་ལོ་རི་བེག་ཊི་རི་ཡ་འདི་ཞིབ་དཔྱད་འབདཝ་ད་ལུ་བརྒྱ་ཆ་40་དང་50་གི་བར་ན་ལུ་ཏེ་ནད་གཞི་ཡོདཔ་སྦེ་བདག་འཛིན་ཏེ་སྨན་བཅོས་ཡང་འདི་བཏང་ཡི་ཟེར། ཏེ་ང་བཅས་ཀྱིས་ཨ་ནི་སྦེ་ཨ་ནི་གི་ཤུལ་ལས་ཨ་ནི་ཀེན་སར་འབྱུང་ནི་གི་ཉེན་ཁ་ཡོདཔ་ལགས། ཨ་ནེམ་ཅིག་འདི་ཅིག་ད་ལྟོ་ཚུན་ཚོད་ཀྱི་བར་ན་ད་ལྟོ་ཡང་རྫོང་ཁག་ག་ར་ནང་འབད་བའི་སྒང་ར་ཡོད། དེ་ལས་འདི་བཟུམ་སྦེ་ཨེན་ཌོ་སི་ཀོ་པི་གི་ཞབས་ཏོག་འབད་བ་ཅིན་ད་ཅི་འཕྲོ་མཐུད་སྦེ་ར་འབད་འོང་པ་ལགས། ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་ལྟ་སྟེ་འབད་བ་ཅིན་ང་བཅས་ཀྱིས་ཧ་ལམ་སྟོང་ཕྲག་ཁལ་གཅིག་ལྔ་དེ་ཅིག་ཨེན་ཌོ་སི་ཀོ་པི་ར་ཨ་ནེམ་ཅིག་དེ་ཅིག་ཞབས་ཏོག་ཕུལ་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཀེན་སར་གྱི་ཐད་ཁར་འབད་རུང་ར་གནམ་ལོ་2019་ལུ་ཁལ་གཅིག་གཅིག་གི་ཚུན་ཚོད་འབད་བ་ཅིན་ང་བཅས་ཀྱི་ད་ཅི་བྷུ་ཊཱན་ཀེན་སར་རེ་ཇིསི་ཊི་ཟེར་སླབ་མི་ད་ལྟོ་གི་ཐོ་བལྟ་སྟེ་འབད་བ་ཅིན་ཀེན་སར་འདི་ཧ་ལམ་600་དེ་ཅིག་ཕོ་གི་འབད་བ་ཅིན་300་ལྷགཔ་ཅིག་མོ་གི་མངལ་སྒོ་གི་འབད་བ་ཅིན་160་ལྷགཔ་ཅིག་ཏེ་ཨོམ་གྱི་འབད་བ་ཅིན་100་ལང་མ་ལངམ་ཅིག་ཨ་ནི་སྦེ་འདུག། འདི་གི་ནང་འཁོད་ལས་ང་བཅས་ཀྱི་སར་བའི་ཀལ་གྱི་མངལ་སྒོ་གི་ཀེན་སར་ནང་བལྟ་བ་འབད་བ་ཅིན་འདི་སྔོན་མ་སི་ཊེཇ་ཝན་སྨོ། སྔོན་འགོ་སྦེ་ཨ་ཙི་ཙི་སྔོན་མ་སྦེ་ར་བདག་འཛིན་ནུག་པ་ལགས། ཨ་ནི་ལགས་ང་བཅས་ཀྱི་གྲུབ་འབྲས། ཨ་ནི་བཟུམ་སྦེ་ཕོ་གི་ཀེན་སར་འབད་རུང་འདྲ་ཨོམ་གྱི་ཀེན་སར་འབད་རུང་འདྲ་ང་བཅས་ཀྱི་གཙོ་བོ་འདི་ར་ཁོང་མགྱོགས་པ་བདག་འཛིན་ནི་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཞབས་ང་བཅས་གསོ་བ་གི་ཁ་ཐུག་ལས་ཏེ་ག་ཅི་ལོ་བཅོ་ཁ་རྐྱབ་ནི་སྨན་བཅོས་འབད་ནི་འབད་རུང་འཇམ་མས་པ་ལགས། ཨ་ནི་ལགས་ང་བཅས་ཁ་ཐུག། ད་ལྟོ་རྫོང་ཁག་བཟུམ་ཅིག་འབད་བ་ཅིན་མངལ་སྒོ་གི་ཀེན་སར་གྱི་འབད་བ་ཅིན་ད་ལྟོ་གསརཔ་འདི་ཐབས་ཤེས་གསརཔ་འདི་ད་ལྟོ་རྫོང་ཁག་བརྒྱད་དེ་ཅིག་ནང་ལུ་འབད་སྒང་ཡོད་ཟེར་ཞུ་ནི། དེ་ལས་འདི་མ་ལྷོད་པའི་སྔོན་མ་ལུ་ང་བཅས་ཨ་ཙི་ཙི་བཅའ་སྒྲིག་རྐྱབ་མཁོ་སྒྲུབ་འདི་ཚུ་འབད་ག་ར་གྲ་སྒྲིག་རྐྱབ་འབདཝ་ད་ལུ་ཨ་ཙི་ཙི་དུས་ཚོད་འགོར་སོང་པ་ལགས། ཨ་ནི་སྒང་སྔོན་མ་གི་པེབ་སི་མེར་གྱི་ཐབས་ཇུས་ཀྱིས་སྦེ་འབད་རྫོང་ཁག་དྲུག་དེ་ཅིག་ནང་ལུ། ཨ་ནི་འབདཝ་ད་ལུ་པེབ་སི་མེར་གྱི་ཐབས་ཇུས་ཀྱིས་སྦེ་ར་ང་བཅས་ཨམ་སྲུ་སྟོང་ཕྲག་ཁལ་གཅིག་ལྔ་དེ་ཅིག་ལྷགཔ་ཅིག་ང་བཅས་ཀྱིས་དབྱེ་ཞིབ་འབད་ནུག། དེ་ལས་སྟོང་ཕྲག་གཉིས་ལང་མ་ལངམ་ཅིག་ལུ་ང་བཅས་ཀྱིས་དཀའ་ངལ་འདུག་ཟེར་ཞིབ་དཔྱད་འབད། དེ་ལས་འདི་དང་འཁྲིལ་འཁྲིལཝ་གི་ལ་ལུ་ཀེན་སར་ཨ་ནི་སྦེ་ཏེ་བཅོ་ཁ་མ་འདྲཝ་རྐྱབ་སྨན་བཅོས་མ་འདྲཝ་འབད། ད་ལྟོ་གི་ཐབས་ཇུས་ཨ་ནི་གསརཔ་འདི་ཨེཆ་པི་བི་གི་ནང་འབད་བ་ཅིན་སྟོང་ཕྲག་15་ལྷགཔ་ཅིག་ད་ལྟོ་གི་གནས་སྟངས་ནང་ལུ་ད་ལྟོ་རྫོང་ཁག་བརྒྱད་ནང་ལུ་འབད་སྒང་ཨ་ནེམ་ཅིག་དེ་ཅིག་འབད་ནུག། ད་འཕྲོ་མཐུད་དེ་འབད་འོང་། སོ་ང་བཅས་ཀྱིས་དཔག་ཚད་འབད་བ་ཅིན་དམིགས་ཡུལ་བསྐྱེད་དེ་འབད་བ་ཅིན་ང་བཅས་ལས་རིམ་འདི་མཇུག་བསྡུ་བསྡུ་ཚུན་ཚོད་མངལ་སྒོ་གི་ཀེན་སར་གྱི་འབད་བ་ཅིན་གཅིག་འབུམ་སྟོང་ཕྲག་50་དེ་ཅིག་ཨམ་སྲུ་ཨ་ནེམ་ཅིག་ཞིབ་དཔྱད་འབད་ནི་གི་འཆར་གཞི། ཏེ་ཕོ་གི་ཀེན་སར་འབད་བ་ཅིན་འབུམ་ལྔ་ལྷགཔ་ཅིག་ར་དབྱེ་ཞིབ་འབད་ནི་གི་དམིགས་གཏད་བསྐྱེད་དོ། དེ་ལས་ཨོམ་གྱི་འབད་བ་ཅིན་འབུམ་ལང་མ་ལངམ་ཅིག་ཨ་ནེམ་ཅིག་ང་བཅས་ཀྱིས་དབྱེ་ཞིབ་འབད་ནི་གི་དམིགས་གཏད་བསྐྱེད་དོ་ཟེར་ཞུ་ནི་ལགས། ལགས། ད་གནམ་མེད་ས་མེད་དུས་ཚོད་མིན་འདུག་ལགས། ད་དྲུང་འཚོའི་ཁ་ཐུག་ལས་མཇུག་ར་ལགས། ད་གཞན་མི་འདི་མ་བཏུབ་བཏུབ་སྦེ་ར་ད་མི་མང་ལུ་ཞུ་གནང་སྟེ་ལགས། འབད་དགོཔ་ག་ཅི་ཨིན་ན་ཁག་ཆེཝ་ག་ཅི་ཨིན་ན་དེ་ལས་ཏེ་སྨན་བཅོས་ག་གི་རིམ་པ་ག་དེ་སྦེ་ཨིན་ན་ད་ད་ལས་ཕར་ཡང་བསྐྱར་དུ་ལགས། ད་ང་བཅས་འབྲུག་པའི་གི་ཨམ་སྲུ་ཚུ་ལུ་ལགས། ད་མངལ་སྒོ་གི་ཀེན་སར་འདི་ཉེན་ཁ་དང་ཚབས་ཆེན་སྦེ་ར་འབྱུང་དོ་ཟེརཝ་ད་ལུ་ཏེ་ད་ལས་ཕར་ག་ཅི་གསུང་ནི་བྱ་ནི་རུང་ཁོང་ལུ་ལགས། ད་ཅི་ང་བཅས་ཀྱི་ཨ་ནི་མངལ་སྒོ་གི་ཀེན་སར་ལུ་ལྷོདཔ་ད་འདི་ཨ་ནི་སྨན་བཅོས་ལྷམ་པ་རིམ་པ་གཉིས་ཡོད་པ་ལགས། གཅིག་འདི་ཀེན་སར་མི་ཐོབ་ནི་གི་དོན་ལུ་སྨན་བཅོས་ཡོད་ལགས། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་འབད་བ་ཅིན་ཏེ་ང་བཅས་མོ་ནད་མཁས་མཆོག་ག་ཏེ་ཡོད་ས་ལུ་ཨམ་འདི་ཚུ་ལཱ་ཁག་སྦེ་འོང་དགོ་ལགས། ད་དཔེ་འབད་བ་ཅིན་ཕར་པདྨ་དགའ་ཚལ་གྱི་ཨམ་འདི་ཚུ་ཕར་མོང་སྒར་ཡང་ཅིན་དགེ་ལེགས་ཕུག་འགྱོ་དགོ་པས། ཏེ་ཧཱ་དང་སྤ་རོ་གི་ཨམ་འདི་ཚུ་ནཱ་ཐིམ་ཕུག་འོང་དགོ་པས། ཏེ་ད་ལྟོ་གི་ཨ་ནི་ཕི་ལེག་ཤིཔ་པོརོ་གརམ་ནང་འདི་ང་བཅས་ཀྱིས་སྔོན་མ་ར་མེསི་སི་ཀི་རི་ནིང་ཟེར་ཨམ་སྲུ་ག་ར་ཁྱབ་སྦེ་ཟླཝ་གཅིག་དང་ཟླཝ་ཕྱེད་དང་གཉིས་ཀྱི་ནང་ལུ་ཁྱབ་སྦེ་ཞིབ་དཔྱད་འབད་ཞིནམ་ལས་མ་པ་ཨ་ལུ་སྐྱེ་ནི་ཡོད་མི་འདི་ཚུ་དང་ཟླ་གྲངས་འོང་སྡོད་མི་འདི་ཚུ་ལུ་མི་བཏུབ། ལགས། ཏེ་ཨ་ལུ་སྐྱེས་ཏེ་ཟླཝ་ཕྱེད་དང་གཉིས་མ་འགྱོ་མི་འདི་ཚུ་ལུ་ཡང་མི་བཏུབ་ལགས། ལགས། ཏེ་ཨ་ནི་ཨམ་འདི་ཚུ་ལུ་ག་དེམ་ཅིག་ནད་གཞི་འདུག་ག་བལྟ་ཞིནམ་ལས་དེ་ལས་ནད་འབུབ་ག་དེམ་ནད་འབུབ་ནད་གཞི་མེན་པར་ད་ལྟོ་གི་ནང་འདི་ནད་འབུབ་ག་ལུ་འདུག་ག་བལྟ་འོང་པ་ལགས་ང་བཅས་ཀྱིས། ལགས། ཏེ་དཔེ་འབད་བ་ཅིན་ད་སྤ་རོ་ལུ་ ཨམ་300་དེ་ཅིག་ལུ་ཐོན་ནུག། ཕར་དབང་འདུས་ལུ་ཨམ་400་དེ་ཅིག་ལུ་ཐོན་ནུག། རྩི་རང་ལུ་ཨམ་ཨ་ནེམ་ཅིག་དེ་ཅིག་ཐོན་ནུག་ཟེརཝ་ད་ཏེ་ཁོང་ག་ཏེ་ཡང་འགྱོ་མི་དགོ་ལགས། ང་བཅས་ཀྱིས་སྦེ་ཕར་འགྱོ་སྦེ། ཏེ་ང་བཅས་མོ་ནད་མཁས་མཆོག་དེ་ལས་གཤག་བཅོས་འབད་མི་གི་མི་འདི་ཚུ་ག་ར་བསྡོམས་སྦེ་འགྱོ་ཞིནམ་ལས་ཏེ་ཁོང་ལུ་སྨན་བཅོས་ག་ར་ཕར་ལུ་ར་རྐྱབ་ཅི་འོང་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཀེན་སར་མར་འབབ་ནི་གི་འབབ་འགྱོ་ནི་གི་གོ་སྐབས་གནམ་མེད་ས་མེད་ཡོད་ལགས། ཨ་ནི་གིས་སྦེ་ལགས། ཏེ་ཨ་ནི་གི་ནང་ཨ་ནི་བཟུམ་འབདཝ་ད་ཀེན་སར་མགྱོགས་པ་ཀེན་སར་མང་ཟེར་ཅིག་བདའ་འཛིན་མི་ལགས། སྔོན་མ་ང་བཅས་སྤུ་ན་ཁ་ལུ་ཨམ་3000་དེ་ཅིག་ལུ་ཞིབ་དཔྱད་འབད་ཨམ་300་དེ་ཅིག་ལུ་ཨ་ནི་ནད་འབུབ་ཨ་ག་ཅི་ལགས་རྨ་ཡོདཔ་སྦེ་ཐོནམ་ད་ཏེ་ཨ་ནི་ག་ཨམ་16་དེ་ཅིག་ང་བཅས་ཀེན་སར་མགྱོགས་པ་བདའ་འཛིན་ལགས། ཏེ་ལ་ལུ་དབང་འདུས་ལས་མས། ལ་ལུ་མགར་ས་ལས་ཨིན་མས། དེ་འབདཝ་ད་ཁག་ཆེཝ་འདི་ཏེ་ཨམ་16་གཞན་ཁོང་མགྱོགས་པ་བདའ་མ་འཛིན་པར་ཏེ་ཤུལ་ལས་ཤི་ནི་ཉེན་ཁ་ཡོད་པ་ལགས། ཨ་ནི་བདའ་འཛིན་ལགས། ཏེ་ཨ་ནི་མེས་སི་ཀི་རི་ནིང་ནང་ད་ལྟོ་ལོ་གཅིག་གཉིས་དེ་ཅིག་སར་ཝའི་ཀལ་ཀེན་སར་ཡར་འགྱོ་འོང་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཀེམཔ་ནང་ལས་ཨ་ནི་བདའ་འཛིན་ནི་འདི་གིས་ལགས། ཏེ་ཨ་ནི་གིས་སྦེ་ཏེ་ ཤུལ་ལས་འདྲེ་གིས་སྦེ་མར་ཤུལ་ལས་འབབ་ལགས། ཤུལ་ལས་དེ་ལས་ཀེན་སར་མར་འབབ་འགྱོ་འོང་པ་ལགས། ཏེ་ཨ་ནི་འབད་ནི་འདི་ང་བཅས་ར་ཨམ་འདི་ཚུ་ཏེ་ངོ་མ་ཚ་བར་ཏེ་ངོ་ཚ་མི་འདི་ཚུ་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཁོང་ར་ར་ཆབ་གསང་ནང་འགྱོ་སྦེ་བསྟེན་ཚུགས་ལགས། ཏེ་ཨ་ནི་སྦེ་ང་བཅས་ཁ་ཐུག་ལས་འདི་ཨ་ནི་ཕེ་ལེག་ཤིཔ་པོརོ་གརམ་གྱིས་སྦེ་ཏེ་ང་བཅས་ཀྱི་སར་ཝའི་ཀལ་ཀེན་སར་གྱི་སི་ཀི་རི་ནིང་འདི་ལས་རིམ་འདི་སྔོན་མ་ལས་ཡོད་ལགས། ཏེ་ it will strengthen ཨ་ནི་གྲུབ་འབྲས་མངམ་ཐོན་ནི་གི་ཨ་ནི་རེ་བ་ཡོད་པ་ལགས་ང་བཅས། ལགས་བཀའ་དྲིན་ཆེ་ལགས། ལགས་ཇུ་ལགས། ད་ལས་རིམ་འཛིན་སྐྱོང་པ་ལུ་ཡང་ད་གནམ་མེད་ས་མེད་དུས་ཚོད་མིན་འདུག་ལགས། ཇུ་ག་ཅི་ཞུ་ནི་ཅིག་ཨ་ནི་རུང་མི་སེར་དམངས་ལུ་ལགས། ལགས་ད་ཇུ་ར་ཨ་ནི་བཟུམ་ཅིག་གི་ལས་རིམ་འདི་ཁག་ཆེཝ་ག་ར་གིས་གཟིགས་ཏེ་གིས་སྦེ་ད་ལྟོ་གི་ཟད་འགྲོ་གཞུང་གིས་མ་ཧེ་བཟུམ་ཅིག་བཏང་དགོ་མི་འདི་མནོ་བསམ་ཐུགས་བསམ་རྒྱ་ཆེཝ་ལས་གཟིགས་ཏེ་གིས་སྦེ་ཁག་ཆེཝ་ཨིནམ་གཟིགས་ཏེ་གིས་སྦེ་ཟད་འགྲོ་འབད་བ་ཅིན་ཐེར་འབུམ་གཅིག་དང་ཚེག་གཅིག་བཏང་སྟེ་ཡོད་པས་ལགས་གཞུང་གིས། འདི་ཁག་ཆེཝ་ཨིནམ་སྦེ་གཞུང་གིས་དེ་སྦེ་གཟིགས། ཏེ་ང་བཅས་གསོ་བའི་ལྷན་ཁག་དང་ང་བཅས་ཡིག་ཚང་ཁ་ཐུག་ལས་ཏེ་ཅ་ཆས་འབད་རུང་ག་ཏེ་ག་ཏེ་ཡང་བཀལ། ཞབས་ཏོག་ག་ཏེ་ཞབས་ཏོག་རང་གི་གཡུས་སྒོ་སྒོའི་རྩ་བ་ཟེར་མི་འདི་འདི་ཨིན་ལགས། ཨ་ནི་སྒང་ལུ་ག་ར་གིས་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ནད་གཞི་འདི་གི་དང་པ་རང་ལུ་རང་གི་དོན་ལས་ཨིན། གཉིས་པ་རང་གི་བཟའ་ཚང་ཕམ་སྤུན་ལུ་གནོད་འོང་། གསུམ་པ་གཞུང་ལུ་ཏེ་ཞབས་ཏོག་ཟེར་རུང་མ་པ་འདི་ཨིན་པས་ཟེར། ཨ་ནི་ད་ལྟོ་ང་བཅས་ཀྱི་ཞབས་ཏོག་གཞུང་གི་རྒྱབ་སྐྱོར་ཡོད་པའི་སྒང་གསོ་བའི་ལྷན་ཁག་གི་མི་འབད་རུང་ར་མ་ཞབས་ཏོག་ཕུལ་མི་གི་གསོ་བའི་ལས་བྱེདཔ་འདི་ཚུ་གནམ་མེད་ས་མེད་ལཱ་འབད་ནི་གི་སྤྲོ་བ་ལེན་དུས་ཚོད་ལེན་དུས་ཚོད་ཐེབས་ལེན་ཏེ་འབདཝ་ད་ལུ་ག་ར་གིས་གདོང་བཟང་སྟེ་ཨ་ནི་ལས་རིམ་འདི་ང་བཅས་ཀྱིས་དུས་ཚོད་བཏོནམ་ད་ལུ་ཀྲིག་ཀྲི་བྱོན་ཏེ་ཏེ་ཞབས་ཏོག་འདི་ཞུ་གནང་པ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ལོ་གཉིས་གསུམ་ཅིག་གི་རྒྱབ་ཁ་ལས་ཀེན་སར་འདི་གི་སྟབས་མ་བདེཝ་འདི་ད་ལྟོ་ཡོད་དོ་བཟུམ་ཅིག་མི་འོང་ཟེར། ཨ་ནི་འདི་ག་ར་གིས་ཐུགས་ཁར་བསྣམས་ཏེ་ལས་རིམ་ཞབས་ཏོག་འདི་བཅོ་གནང་། ཏེ་ཞབས་ཏོག་ལེན་པ་འདི་ད་ཅི་དྲུང་འཚོ་གིས་གསུངས་དོ་བཟུམ་སྦེ་ཞབས་ཏོག་ལེན་པ་ཐིམ་ཕུག་དང་རྒྱལ་ཡོངས་འཕྲོད་བསྟེན་སྨན་ཁང་ནང་ར་བྱོན་མི་དགོ། རང་གི་རྫོང་ཁག་སྨན་ཁང་ནང་ར་བྱོན་མི་དགོ་ཟེར། ང་བཅས་ས་གནས་ཁག་ས་གནས་ཁག་ཁག་རང་གི་གཡུས་སྒོ་ནང་ལུ་ར་ང་བཅས་ཀྱིས་སྡེ་ཚན་བཟོ་ཡི་བཟོ་ཡི་ར་ཕར་བསྐྱལ་འོང་། ཨ་ནི་འབདཝ་ད་ལུ་འདི་ཞབས་ཏོག་ལེན་གནང་ཟེར་ཞུ་ནི་ལགས། ཏེ་བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རེས་ནཱ་ལས་རིམ་འཛིན་སྐྱོང་པ་དང་ཏེ་རོགས་དྲུང་འཚོའི་ཁ་ཐུག་ལས་མ་ཏོག་ཏོ་སྦེ་ཞུ་གནང་སྟེ་ང་གིས་ཁ་སྐོང་རྐྱབ་སྟེ་ཞུ་དགོཔ་ག་ནི་ཡང་མིན་འདུག། ཅིག་རོགས་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་ད་རོགས་ཏེ་ནཱ་ཏེ་གསོ་བའི་གི་གཙོ་རིམ་ལས་འགུལ་གྱི་ཁ་ཐུག་ལས་ངོས་ལེན་གནང་སྟེ་གི་སྦེ་ཡོད་ལགས། ད་ཕོཝ་གི་ཀེན་སར་དང་ད་ང་བཅས་ཀྱི་ཨོམ་གྱི་ཀེན་སར་གྱི་ཁ་ཐུག་ལས་དམིགས་བསལ་དུ་ལགས་མཁས་མཆོག་ཚུ་ཞུ་སྟེ་གི་སྦེ་ལགས། དེ་ཚུ་ཡང་ཏེ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་རིམ་པ་བཞིན་དུ་སྦེ་ར་ཏེ་ལེགས་ཤོམ་སྦེ་ར་དུས་སྟོན་འབད་དེ་གི་ཕུལ་འོང་། ཏེ་ད་ནམ་ཕུལ་འོང་ག་ཞུ་ནི་མེད། ཏེ་ཨ་ནི་འབདཝ་ད་ལུ་ག་ར་གིས་འདི་ཚུ་ཏེ་གཟིགས་ཏེ་གི་སྦེ་ཏེ་རང་གིས་ལེགས་ཤོམ་སྦེ་ངོས་ལེན་གནང་སྟེ་གི་སྦེ་ཏེ་ཞབས་ཏོག་འདི་ཚུ་ཡང་དེ་སྦེ་ར་ཏེ་ལེན་གནང་འོང་མནོ་བའི་གི་རེ་བ་དང་གཅིག་ཁར་ནཱ་ནི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས།